ད་ད་རེས་ཀྱི་ང་བཅས་གྲོས་བསྡུར་གྱི་ལས་རིམ་འདི་གོང་འཕེལ་གྱི་ལས་འཆར་འདི་ཚུ་ཏེ་ད་ག་དེ་སྦེ་བརྩམས་ཏེ་གི་སྦེ་དེ་གི་ཕྱག་ལཱ་ཚུ་ག་དེ་སྦེ་མཛད་དོ་ཡོད་ག། དེ་གི་གྲུབ་འབྲས་ཚུ་ག་དེ་སྦེ་བྱུང་སྟེ་ཡོད་ག། ཏེ་འདི་ཚུ་གི་བསྐྱར་ཞིབ་ཀྱི་ཏེ་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ཡོད་མི་འདི་ད་ད་རེས་བཟུམ་ཅིག་འབད་བ་ཅིན་ནཱ་ཧཱ་རྫོང་ཁག་གི་ཏེ་ད་བཀག་སོ་གི་འོག་ནང་ཏེ་ད་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ད་ས་གནས་གཞུང་གི་ད་ཁྲི་འཛིན་ཨིན་པས། ཏེ་ཁོ་ར་གི་མཚན་འདི་འབད་བ་ཅིན་དཀོན་མཆོག། དེ་ལས་དེ་གི་རྩ་བར་བཞུགས་མི་འདི་ཁྲི་འཛིན་འོགམ། ཁོ་ར་གི་མཚན་འདི་ཕུན་ཚོགས་ནོར་བུ། དེ་ལས་ད་ཅི་ཁག་ཆེ་ཤོས་ང་བཅས་ར་ས་གནས་གཞུང་གི་ས་ཁོངས་ནང་ལུ་ཏེ་བདག་སྐྱོང་ཨིན་པས། ཏེ་བདག་སྐྱོང་འདི་སོང་ཏར་རའི། ཏེ་ཁོང་ར་གསུམ་ནཱ་བཞུགས་ཏེ་གི་སྦེ་ཡོད། དེ་གིས་མ་ཚད་པའི་གི་ཏེ་དེ་ལས་ང་བཅས་ར་ནཱ་སྤྱི་འོག་སོ་སོ་གི་ཚོགས་པ་ཏེ་ཁོང་ལྔ་ཨིན་པས། ཁོང་ལྔ་དང་གཅིག་ཁར་ཏེ་མི་སེར་དག་པ་ཅིག་བྱོན་ཏེ་གི་སྦེ་ཡོད་ཟེར། ད་ཨ་ནི་འབདཝ་ད་ང་བཅས་ར་ད་ནཱ་ལས་མར་ག་ར་ཏེ་གོང་འཕེལ་ལས་འཆར་གྱི་གྲུབ་འབྲས་བསྐྱར་ཞིབ་ཀྱི་ལས་རིམ་འདི་ནཱ་ལས་མར་ཞིབ་ཏོག་ཏོ་འབད་དེ་གི་སྦེ་ཏེ་ད་ཕུལ་ནི། ད་འདི་མ་ཕུལ་གྱི་ཧེ་མ་དང་པ་ང་བཅས་ར་ནཱ་ས་གནས་གཞུང་གི་ད་རྒེད་འོག་གི་ཁྲི་འཛིན་གྱི་ཁ་ཐུག་ལས་འབད་ཞིནམ་ད་ད་སྤྱིར་བཏང་གི་ལོ་རྒྱུས་ཅིག་མདོར་བསྡུས་ཏེ་གི་སྦེ་ད་ང་བཅས་ར་ལོ་ལྔའི་འཆར་གཞི་12པའི་གི་ཏེ་ད་ལས་འཆར་འདི་ནཱ་ལས་ཕར་འགོ་བཙུགས་ཏེ་གི་སྦེ་ཡོད་པའི་ཧ་ལམ་ལོ་ངོ་ཕྱེད་དང་གསུམ་དེ་ཅིག་གི་རིང་ལུ་ཏེ་ད་ཤེས་འོང་པས། ཨ་ནེམ་ཅིག་ནང་ལུ་ཏེ་ག་དེ་སྦེ་ད་ཕྱག་ལཱ་མཛད་ཅི་ག། དེ་གི་གྲུབ་འབྲས་ཚུ་ག་དེ་སྦེ་བྱུང་ཡི་ག། ཨ་ནི་མདོར་བསྡུས་ཅིག་དང་པ་ནཱ་ལས་འགོ་བཙུགས་གསུང་གནང་ཟེར་ལགས། ད་གཙོ་བོ་གཙོ་བོ་སྦེ་ལགས། ད་ང་བཅས་ར་ས་གནས་གཞུང་གི་བཙག་འཐུ་འདི་ནང་བཙག་འཐུ་གྲུབ་ཚར་བའི་གི་ཤུལ་ལུ་ལགས། ང་བཅས་ར་གི་ས་ཁོངས་ནང་གི་སྤྱི་འོག་ཁག་ལྔ་ཡོད་ས་གི་ས་ཁོངས་ནང་ལས་ཕར་འཛོམས་འདུ་རེ་བཀུག་སྦེ་འབད་དགོཔ་འདི་ཁག་ཆེཝ་སྦེ་མཇལ་ནི་འདི་གིས་ལགས། ཏེ་ང་བཅས་ར་ས་གནས་གཞུང་ནང་ཏེ་བཙག་འཐུ་གྲུབ་འོང་མི་ཆ་ཁྱབ་ཀྱིས་རྒེད་འོག་འཛིན་སྐྱོང་ཡོད་ས་ནང་འབད་རུང་དེ་སྦེ་འབད་ཞིནམ་གྲོས་བསྟུན་ཅིག་འབད་ཡི་ཟེར་ཞུ་ནི་ལགས། ད་ལས་སྣ་གི་ཁ་ཐུག་ཁག་ཆེ་ཏོག་ཏོ་ཟེརཝ་ད་ཏེ་ང་གིས་སྦེ་ད་ནཱ་ཁ་གིས་སྦེ་རྐྱངམ་ཅིག་བཟོ་སྦེ་ཁག་ཆེ་ཏོག་ཏོ་ཨིནམ་འདྲས་ཟེར་མནོ་མནོ་སྟེ་འདུག་ལགས། དེ་སྦེ་མེན་ཟེར་ཞུ་ནི། ཁག་ཆེ་ཏོག་ཏོ་ཟེརཝ་ད་ང་བཅས་ཀྱི་གཙོ་བོ་ད་གཡུས་སྒོ་ནང་ལས་ཕར་རང་རང་སོ་སོ་གི་མི་སྡེ་འདི་ནང་ལས་གཙང་སྦྲ་འཕྲོད་བསྟེན་དང་གསོ་བའི་ཁ་ཐུག་ལས་སྦེ་འབད་ཞིནམ་ཁག་ཆེ་ཤོས་ཅིག་ལགས། གཡུས་སྒོ་ནང་ན་གཡུས་སུ་འགྱོ་སྟེ་གི་སྦེ་རྩི་ས་གི་རྐང་ལམ་ཡིན་ངེས་ཐོན་ངེས་སྦེ་བསལ་ད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཚུར་ལགས་དེ་གི་ཤུལ་ད་འདི་ང་བཅས་རྒེད་འོག་འགྱོ་སྟེ་གི་སྦེ་ཏེ་ང་བཅས་ར་གི་ད་ས་གོ་བཟུམ་ཅིག་འབད་བ་ཅིན་གཡུས་ཚུ་འདི་ད་ཅི་ང་བཅས་འབད་བ་ཅིན་དཀར་གྱི་ནག་ཐམ་གྱི་སྤྱི་འོག་ནང་ཚུད་པས་ཟེར་ཞུ་ནི་ལགས། ཏེ་ཡར་ལུ་ཡང་ཧ་ག་དགོན་སྡེ་རྩ་ཆེ་ཏོག་ཏོ་ཅིག་ཡོདཔ་ལས་བརྟེན་ཏེ་དགོན་སྡེ་འདི་གི་མིང་འབད་བ་ཅིན་ཏེ་དཀར་མཚོ་དགོན་པ་ཟེར་ཞུ་ཡི། ཏེ་དེ་ནང་ལུ་ལགས་ཨ་ལ་ཀ་ཏ་བཏང་ནི་གི་གོ་སྐབས་འདི་མ་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཨ་ལ་ཀ་ཏ་བ་ཨ་ཙི་ཙི་སྐྱོ། དེ་འབདཝ་ད་སོ་ནམ་ཞིང་ལམ་མ་ཨ་ཙི་མཐོ་བའི་གི་སྤུས་ཚད་GSB ཟེར། Granular Sub Base Course ཟེར་མི་གི་སོ་ལིང་གི་ལས་སྣ་ཡིན་ངེས་ཐོན་ངེས་སྦེ་ཡར་དགོན་པ་ཚུན་ཚོད་བཏོན་ད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཚུར་ལགས་ང་བཅས་ར་གི་ད་གཡུས་སྒོ་ནང་ལས་ཕར་ལགས་ད་ཁག་ཆེཝ་ཅིག་སོ་སོ་ཁ་ཐུག་ག་ནི་མཇལ་ཏེ་གི་སྦེ་ཐོན་སོང་འདུག་ཟེར་བ་ཅིན་རོང་ཆུ་ལས་བརྟེན་ཏེ་རྒལཝ་ད་ལུ་སྟབས་མ་བདེཝ་ཡོདཔ་ལས་བརྟེན་ཏེ་གི་སྦེ་འབད་ཞིནམ་ཟམ་ཆང་ཁ་ཆུང་ཀུ་འདི་ཚུ་ཡང་ལ་ལུ་བ་ཟམ་གྱི་བཟོ་ཉམས་ལྟར་དུ་སྦེ་འབད་ཞིནམ་རྐྱབ་སྦེ་ཕུལ་ཡི་ཟེར་ཞུ་ནི། ལ་ལུ་རྩི་ས་གི་ཐད་ཁར་སྦེ་རྐྱབ་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། སྒོ་ནོར་ལས་བརྟེན་པའི་གི་ཚོང་སྒྱུར་འཐབ་དགོ་པའི་གི་མར་དར་སྲིད་ཨ་ནི་ཚུ་གི་ཐད་ཁར་ཁ་ཅིག་སླབ་འབད་དགོ་པས་ཟེརཝ་ད་ང་བཅས་རྒེད་འོག་གི་དཀར་མཚོ་རྒེད་འོག་གི་ཁ་ཐུག་ལས་སྦེ་འབད་ཞིནམ་ཁོང་ཨམ་སྲུ་བུ་ཚུ་ཆ་ཁྱབ་སྤྱི་འོག་བཟུམ་ཅིག་འབད་བ་ཅིན་ཝང་ཚ་སྤྱི་འོག་ནང་ལས་སྦེ་འབད་ཞིནམ་རུང་སྡེ་ཚན་ཚོགས་ཏེ་གི་སྦེ་ད་ཁོང་ཡང་ཨ་ནི་བཟུམ་གྱི་སྒོ་ནོར་ལས་བརྟེན་པའི་གི་མར་ཆུ་གོ་དར་སྲིད་འདི་ཚུ་གི་ཚོང་སྒྱུར་རྐྱབ་ནི་གི་དོན་ལས་སྦེ་འབད་ཞིནམ་ཏེ་ང་བཅས་ཁ་ཐུག་ལས་ར་འབད་རུང་གནམ་མེད་ས་མེད་མནོ་བསམ་ལེགས་ཤོམ་བཏང་སྟེ་གི་སྦེ་འོངམ་མས། ཕོ་མོ་འདྲ་མཉམ་ཟེར་མི་གི་གཞི་རྩ་འདི་ཨ་ནཱ་ལས་བྱུང་མི་འདི་ང་བཅས་ཀྱིས་རྩ་འགེངས་འབད་ར་འབད་དགོ་ཟེར་སླབ། ཚོགས་པ་ལུ་ཡང་ང་བཅས་ཀྱིས་ངལ་རངས་སྦོམ་སྦེ་ར་བསྐྱེད་སྦེ་འབད་ཞིནམ་ཏེ་ཚོགས་པ་གི་འགོ་འདྲེན་ཐོག་རུང་ཨམ་སྲུ་ཆ་ཁྱབ་འཁྱིད་འོང་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ནཱ་གི་སྤྱི་འོག་ལྔ་གི་ནང་ལུ་ས་གནས་གཞུང་གི་ཁ་ཐུག་ལས་ཁོང་ར་གིས་གྲོས་འཆར་ཕུལ་ཏེ་གི་སྦེ་ནཱ་བུ་གིས་འཆར་གཞི་བཀྲམ་སྟེ་གི་སྦེ་གྲུབ་འབྲས་བྱུང་བྱུང་བའི་གི་ཐད་ཁར་ལུ་ཏེ་བརྒྱ་ཆ་ལས་འབད་བ་ཅིན་ད་ད་ལྟོ་ཚུན་ཚོད་ཀྱི་ལོ་ངོ་ཕྱེད་དང་གསུམ་དེ་ཅིག་གི་ནང་འཁོད་ལུ་ག་དེ་ཅིག་གི་རྩིས་བརྒྱ་ཆ་ལས་ག་དེ་ཅིག་དེ་ཅིག་གྲུབ་འབྲས་བྱུང་ཡི་ཟེར། ད་ད་རུང་བརྒྱ་ཆ་གུ་སྦེ་ང་བཅས་ཀྱིས་རྩིས་ཕབ་སྟེ་གི་སྦེ་ད་ལྟོ་ང་གིས་ནཱ་ལས་བརྒྱ་ཆ་ལས་བརྒྱ་ཆ་ར་གྲུབ་ད་ཡི་ཟེར་བ་ཅིན་ཨ་ཙི་ཤོབ་འགྱོ་འོང་ལགས། ད་ང་ཕྲང་སྦེ་ར་ཞུ་གེ་ལགས། ད་བརྒྱ་ཆ་ལས་འབད་བ་ཅིན་ལྷག་བསམ་རྣམ་དག་གི་སྒོ་ལས་འབད་རུང་སྤྱི་འོག་གི་ཚོགས་པ་འདི་ཚུ་གིས་རྩ་འགེངས། རྒེད་འོག་འཛིན་སྐྱོང་ཡིག་ཚང་ནང་ལས་བདག་སྐྱོང་འགོ་དཔོན་དང་དམངས་རྒྱབ་རྒཔོ་གིས་རྩ་འགེངས། སྒོ་ནོར་དང་སོ་ནམ་ལས་བྱེདཔ་གིས་ཉི་ཟླ་དྲ་ག་ར་རྩ་འགེངས་པའི་གི་མཐའ་མ་ལགས། བརྒྱ་ཆ་ལས་འབད་བ་ཅིན་85དང་95གི་ནང་འཁོད་ནང་འདི་མི་ཐོག་ཐང་བཙུམ་སྦེ་ར་འཆར་གཞི་གྲུབ་ཅི་ཟེར་ཞུ་ནི་ཨིན་ལགས། ད་ད་ལྟོ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་གི་ཁ་ཐུག་ལས་ནཱ་གི་ལས་འཆར་དེ་ལས་གྲུབ་འབྲས་ཏེ་འདི་ཚུ་ག་ར་ཏེ་ད་བརྒྱ་ཆ་ལས་ག་དེམ་ཅིག་གི་རྩིས་ཏེ་ད་གྲུབ་འབྲས་བྱུང་སྟེ་ཡོད་ག་ཏེ་ང་བཅས་ར་འཛོམས་ས་ལུ་གསུང་གནང་སྟེ། ད་དང་པ་ཝང་ས་སྤྱི་འོག་གི་ཁ་ཐུག་ལས་ད་ནཱ་ཨ་ཞང་ཆུང་འདི་གིས་འབད་བ་ཅིན་ད་ཁྱེད་ཀྱི་ས་ཁོངས་ནང་ལུ་ད་ལྟོ་རྒཔོ་གིས་ཁྲི་འཛིན་གྱིས་གསུངས་མི་གི་འདི་ངེས་ཏེ་ ཐད་པ་རེ་དེ་སྦེ་གྲུབ་འབྲས་བྱུང་ཡི་ག། སྟབས་བདེཝ་མ་བདེཝ་ཚུ་ག་དེ་སྦེ་ཐོན་ཡི་ག། ཏེ་ད་ཅི་ང་བཅས་ར་ཚོད་བསྲེ་གི་ཁ་ཐུག་ལས་ཚོད་བསྲེ་བསགས་མཛོད་ཀྱི་ལོ་རྒྱུས་ཅིག་ང་བཅས་ར་ཝང་ས་སྤྱི་འོག་ནང་ལུ་འདུག། དེ་དང་འདྲཝ་སྦེ་འཐུང་ཆུ་གི་སྟབས་མ་བདེ་བའི་གི་ལོ་རྒྱུས་ཅིག་ང་བཅས་གོ་ཡི། དེ་ལས་ད་དེ་དང་འདྲཝ་སྦེ་ང་བཅས་ར་ད་ལྷ་རྫོང་ཁག་ནང་ལུ་ཏེ་ད་སྒང་དང་དགོན་སྡེ་ལེ་ཤ་ཅིག་ར་འདུག། ཏེ་དེ་ཚུ་ནང་ལས་ཕར་ཞབས་ཏོག་དེ་ཚུ་ལེགས་ཤོམ་སྦེ་ར་ཞུ་སྟེ་གི་སྦེ་ཡོད་པའི་གི་ལོ་རྒྱུས་ཨིན་པས། ཏེ་ཨིན་རུང་ད་གྲུབ་འབྲས་བྱུང་མི་དེ་ཚུ་གི་ཐད་ཁར་མདོར་བསྡུས་སུ་ཅིག་སྦེ་དེ་ལས་དཀའ་ངལ་གྱི་ཐད་ཁར་ལྷོདཔ་ད་གི་དེ་ག་དེ་སྦེ་ཨིན་ན་ཨ་ནི་ཅིག་ང་བཅས་ ད་ཐད་ཀར་དུ་ང་རའི་གི་སྤྱི་འོག་ནང་ལས་ཞུ་བ་ཅིན་ལགས། གནམ་ལོ་2017 དང་18 ལགས། 17 18 ཀྱི་ལས་སྣ་འདི་ལགས་ཧེ་མ་རུ་ས་གནས་གཞུང་གི་འདས་པའི་ས་གནས་གཞུང་གི་འཆར་གཞི་བརྩམ་ཚུ་འགོ་བཙུགས་པ་དང་སྟབས་སྦེ་འགོ་བཙུགས་ཅི་ཟེར་ཞུ་དོ་ལགས། འགོ་བཙུགས་ཡང་བཙུགས་འགྱོ་དོ་ཡི་ནི་མ་དངུལ་འདི་མ་གཞི་འདི་རུ་སོ་ནམ་ཞིང་ལམ་གྱི་ཆུ་སྦེ་བཙུགས་བཙུགསཔ་ཨིན་པས་ལགས། ཆུ་འདི་ང་བཅས་ང་རའི་ཁ་ཐུག་ལས་ཏེ་འཇལ་ས་འཇལ་དོ་ལུ་མ་དངུལ་འདི་གིས་འབུམ་ལྔ་བརྒལ་མིན་ནུག། སོ་ནམ་འཐུང་ཆུ་ཞིང་ཆུ་འདི་གིས་འབུམ་23 ཡར་སོང་ནི་ལགས། ཨ་ནི་བདག་མ་བཟུམ་ལས་བརྟེན་ཏེ་ལོག་སྟེ་གཡུས་སྒོ་གི་མི་སེར་ག་ཡི་ཏེ་ཞལ་འཛོམས་ཐོག་ལས་ཏེ་ལྷ་བ་གི་གཅེར་དང་རྡོ་ཆས་ལགས། ཏེ་རྡོ་ཆས་གཅེར་འདི་མ་བཏུབ་བཏུབ་སྦེ་རྐྱབ། རྡོ་ཆས་ལྷ་བ་མཐའ་འཁོར་ལུ་རྡོ་ཆས་འདི་མ་བཏུབ་བཏུབ་སྦེ་བཞག་ཅི་ཟེར་ཞུ་ཡི་ལགས། གནམ་ལོ་2017 18 ཀྱི་འདི་ལགས། ཏེ་ཨ་ནི་ལས་19 གི་ཐད་འགོ་བཙུགས་ལུ་ལགས། ཏེ་19 གི་འདི་ཏེ་ང་བཅས་ཀྱི་ཡ་མ་གི་ཨ་ལུ་ག་ཡི་ཨ་ལུ་དང་མི་དང་ནོར་དང་པུ་ར་བ་ཛར་འགྱོ་སའི་ལམ་འདི་ལགས། རྨི་ལམ་ལགས། ཏེ་ཨ་ནི་རྨི་ལམ་འདི་ཏེ་ཟམ་རྐྱབ་སྦེ་འབད་ཡི་ཟེར་ཞུ་དོ་ལགས། ཟམ་རྐྱབ་ཀོ་ལམ་རྐྱབ་ཀོ་ལམ་གནམ་མེད་ས་མེད་ཛ་དྲག་ཅིག་འདི་མ་རྐྱབ། མ་དངུལ་དང་འཁྲིལ་འཁྲིལ་ཀོ་ལམ་ཅིག་རྐྱབ་ཅི་ཟེར་ཞུ་དོ་ལགས། ཏེ་འདི་ཁ་མ་ཚད་ཏེ་འདི་ལས་ང་བཅས་ཡར་ལུ་ཆོས་ཀྱི་ད་2019 19 དང་20 གི་འདི་ཏེ་ད་ཡར་ལུ་ང་བཅས་ཀྱི་ཧེ་མ་གི་རུ་འདས་པའི་གི་ཊེང་ཀི་རྐྱབ་རྐྱབ་འདི་ཉམས་བཅོས་མ་བཏུབ་བཏུབ་སྦེ་རྐྱབ་ལགས། ཏེ་འདི་ལས་ཆུ་འདི་གིས་ང་བཅས་ཆུ་འདི་གནམ་མེད་ས་མེད་ཆུ་དཀའ་ངལ་ཡོད་ལགས། ཆུ་རྐ་ཧེ་མ་གི་ཆུ་རྐ་ཡོད་མི་འདི་གིས་ང་བཅས་གཡུས་སྒོ་གུང་པ་31 དེ་ཅིག་ཡོད་ལགས། ཨ་ནི་བདག་མ་བཟུམ་ལས་བརྟེན་ཏེ་ཏེ་རྐ་གཉིས་སྦེ་བཙུགས། རྐ་གཉིས་སྦེ་བཙུགས་ཚརཝ་ད་རྗེས་སུ་ལུ་མ་བཏུབ་བཏུབ་སྦེ་བཟོ་ཚར་རྗེས་སུ་ལུ་ཏེ་ན་ནིང་ཆུ་རུད་ཐོན་ཏེ་ལགས། ཏེ་ཡར་རྐ་མགོ་ལས་RWSS འདི་ཏེ་ལྷག་འཕྲོ་མེད་པར་བསྡུ་འབག་སོང་ཟེར་ཞུ་དོ་ལགས། ད་ཨ་ནི་ད་ཏེ་མ་དངུལ་འདི་ང་བཅས་ར་ད་རྒེད་འོག་ལས་ཕར་དང་ཚུར་རྐྱབ་མི་སྦེ་RWSS ཊེང་ཀི་འདི་གནམ་མེད་ས་མེད་ཛ་དྲག་འདི་མིན་ནུག་ལགས། ད་ནི་ནང་ལུ་ཏེ་ཨ་ནི་ཆ་རོགས་འདི་ད་ནཱ་རྒེད་འོག་ལས་ཨ་རྐྱབ་ནི་སྦེ་ཏེ་ད་ཏེ་ནི་རྐྱབ་མ་ཚུགས་ཟེར་ཞུ་དོ་ལགས། ད་དཀའ་ངལ་ངོ་མ་འདི་ཨ་ནེམ་ཅིག་གིས་མེན་ལགས། ཏེ་ནི་ཤུལ་ཤུལ་ལས་འདི་ཚོད་བསྲེ་གི་ཁྱིམ་འདི་ལགས་ཏེ་དུས་ཅི་རྐྱབ་ཅི་ཟེར་ཞུ་དོ་ལགས། ཏེ་ན་ནིང་པར་ཀིང་ཅིག་རྐྱབ་ཅི། ང་བཅས་གཡུས་སྒོ་གི་པར་ཀིང་འདི་པར་ཀིང་ནང་ཏེ་རུང་ང་བཅས་ར་ས་གནས་གཡུས་ཁ་གི་ཏེ་ཁག་འབག་གི་ལཱ་སྦེ་འབད་དེ་ཞིང་བདག་སྦེ་འབད་ཡི་ཟེར་ཞུ་དོ་ལགས། བ་ལི་མོ་བོད་ཆོལ་ཁ་གི་ཚོགས་པ་གི་ ད་ལྟོ་ང་བཅས་རའི་ནཱ་བཀའ་ཟུར་རྒཔོ་ཁྲི་འཛིན་གྱིས་ཏེ་ཞུ་མི་འདི་བརྒྱ་ཆ་ལས་100 སྦེ་ར་བདེན་ཟེར་ཞུ་དོ་ལགས། ཏེ་ང་བཅས་ཀྱི་སྤྱི་འོག་ནང་འབད་བ་ཅིན་ཏེ་ཧེ་མ་རུ་མི་འདི་ཚུ་ཏེ་ཆུ་ལམ་བཙུགས་སྦེ་འགྱོ་དགོ་པའི་དུས་ཚོད་ཁར་ཡང་འགྱོ་སྟེ་ཡོད་ཟེར་ཞུ་དོ་ལགས། ཨ་ནི་ནང་ལུ་ཡང་ང་བཅས་བཙག་འཐུ་གྲུབ་སྟེ་འོང་པའི་གི་རྗེས་སུ་ལུ་ང་བཅས་ཀྱིས་ཏེ་ཕུཊ་པཱཐ་ལགས་རྐང་ལམ་གྱི་བཟོ་སྟེ་ནི་སྟབས་བདེ་ཏོག་ཏོ་སྦེ་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་ཞུ་དོ་ལགས། གཉིས་པ་ཚུ་ད་ལུ་ཏེ་ངེའི་སྤྱི་འོག་ནང་འབད་བ་ཅིན་ཏེ་གཡུས་སྒོ་གཉིས་ཡོད་ཟེར་ཞུ་དོ་ལགས། ཨ་ནཱ་ཡང་ཏེ་འཐུང་ཆུ་གི་དཀའ་ངལ་སྦོམ་ར་ཡོདཔ་ལས་བརྟེན་ཏེ་ཏེ་འཐུང་ཆུ་གི་དཀའ་ངལ་འདི་ཚུ་ཡང་ག་ར་སེལ་སྦེ་ད་ལྟོ་སྟབས་བདེ་ཏོག་ཏོ་ཡོད་ཟེར་ཞུ་དོ་ལགས། ཏེ་གཉིས་པ་ཚུ་ད་ལུ་ཏེ་རི་ཊར་ནིང་ཝཱལ་ལགས་ཆུ་བྱ་འདི་ཚུ་ཡང་ཏེ་ད་ལྟོ་ཧེ་མ་རུ་བྱ་ཆུ་གིས་མི་གི་ཞིང་རྒྱབ་འདི་ཚུ་ཡང་ག་ར་ཆུ་གིས་བཅད་འབག། ཏེ་ཨ་ནི་རྗེས་སུ་ལུ་ཏེ་ང་བཅས་ནཱ་རྒེད་འོག་གིས་སྦེ་ཏེ་ལས་སྣ་འདི་ཚུ་བརྩམས་འབད་ཞིནམ་ད་ཏེ་ཆུ་བྱ་འདི་ཚུ་ཡུན་རིང་ཐིང་ངེ་སྦེ་ལགས་ད་ལྟོ་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་གེ་ལགས། ད་བཞི་པ་ཚུ་ད་ལགས་ད་ལྟོ་འཆར་ལོ་2021 དང་21 གི་ནང་ལུ་ཏེ་ང་རའི་ཕར་འབད་བ་ཅིན་ཏེ་ན་ནིང་ལགས་ཆུ་རུད་སྦོམ་ཅིག་ཐོན་པ་ལས་བརྟེན་ཏེ་ཟམ་ག་ར་ཆག་འབག་སོ་ཡི་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་དུས་ཅི་ད་ང་ར་གི་ནཱ་འཆར་གཞི་ནང་ཡང་བཙུགས་ལགས། ཨ་ནི་སྦེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་སྦོམ་སྦེ་ཐོབ་པ་ལས་བརྟེན་ཏེ་ཟམ་བཞི་ཏེ་ད་ལྟོ་བརྒྱ་ཆ་80 དེ་ཅིག་གྲུབ་ཚར་ཡི་ཟེར་ཞུ་དོ་ལགས། ཏེ་ཨ་ནི་གཉིས་པ་ཚུ་ད་ལུ་ཡར་ལས་མར་ཏེ་བ་ལི་གི་ལྷ་ཁང་གི་ནང་ལས་མར་ཏེ་ལྷ་ཁང་ལུ་གནོད་སྐྱོན་སྦོམ་སྦེ་ར་བྱུང་པ་ལས་བརྟེན་ཏེ་ལགས་ཆུ་གིས་སྦེ་ཏེ་ཨ་ནི་ནང་ལས་མར་ཆུ་ཡུར་ཅིག་རྐྱབ་སྟེ་སྦེ་དེ་ཡང་བརྒྱ་ཆ་80 དེ་ཅིག་གྲུབ་ཚར་ཡི་ཟེར་ཞུ་དོ་ལགས། དང་པ་ར་ང་བཅས་ཕུཊ་པཱཐ་དང་འདི་ཚུ་ཏེ་ད་ལྟོ་མཉམ་རོགས་ཚོགས་པ་གིས་ཞུ་དོ་བཟུམ་སྦེ་ར་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་དོ་མས་ལགས། ཏེ་གཉིས་པ་ཚུ་ད་GSB འདི་མས་ལགས། GSB ཕཱམ་རོཌ་GSB བཏང་མི་འདི་མས། ཏེ་ང་བཅས་རའི་ཧོངས་ལས་འདི་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཨ་ནི་གིས་ཏེ་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དབྱིན་སྒོ་གི་ཁ་ཐུག་ལས་ཨོ་རྒྱན་བསྟན་འཛིན་གྱིས། རྒེད་འོག་ཁྲི་འཛིན་གྱི་ཁ་ཐུག་ལས་ཏེ་ཞུ་དོ་བཟུམ་སྦེ་ར་ཨིན། ད་ལས་སྣ་གི་ད་གྲུབ་འབྲས་ཀྱི་ཐད་དུ་ལྷོད་པ་ཅིན་ཏེ་བརྒྱ་ཆ་80 ལས་ཏེ་90 བར་ན་ཏེ་གྲུབ་འབྲས་དེ་སྦེ་ཐོན་ཏེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ང་བཅས་ར་སོ་ནམ་ང་རའི་གི་ནཱ་སྤྱི་འོག་ནང་བཟུམ་ཅིག་འབད་བ་ཅིན་སོ་ནམ་ཞིང་ལམ་ཟེར་རུང་ཕུད་རྡོག་ཅིག་ར་ཨིན་ལགས། ཏེ་འདི་ཀི་ལོ་མི་ཊར་ 1.7 དེ་ཅིག་ཡོད་ཞུ་ནི། ཏེ་དེ་དུས་ཅི་འཆར་ལོ་2021དང་21གི་ནང་ལུ་ཏེ་ང་བཅས་ར་རྫོང་ཁག་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་GSB ཟེར་མི་འདི་རྐྱབ་སྟེ་སྦེ་ཏེ་དེའི་གྲུབ་འབྲས་ཅིག་ཧ་ལམ་98%དེ་ཅིག་དེ་སྦེ་གྲུབ་ཅི་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ར་སྡོད་ས་འདི་ཁྲོམ་གྱི་ཉེ་འདབས་ལུ་ཨིན་ཏེ་འབད་དེ་འབད་རུང་ཏེ་གཙོ་བོ་འདི་མི་སེར་ག་ར་སོ་ནམ་ལས་བརྟེན་ཏེ་སྦེ་སྡོད་དགོཔ་ལས་བརྟེན་ཏེ་སྦེ་ཏེ་ད་འདི་ནང་ལུ་རི་དྭགས་སེམས་ཅན་གྱི་དཀའ་ངལ་འདི་ཏེ་སྦོམ་སྦེ་ར་ཡོད་ཞུ་ནི་ལགས། ཏེ་འདི་ནང་ལུ་ཡང་ཏེ་ད་རུང་སོ་ནམ་གྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་ར་ད་ཨི་ལེག་ཊིག་ཕེན་སིང་བཟུམ་སྦེ་ཏེ་གློག་མེ་ལས་བརྟེན་པའི་གི་ཏེ་རཝ་འདི་ཚུ་ཡང་ཏེ་བརྒྱ་ཆ་ལས་99དེ་ཅིག་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་ཏེ་ད་ལྟོ་ང་བཅས་ར་མི་སེར་ཆ་ཁྱབ་ལུ་ཏེ་ད་སོ་ནམ་གྱི་ཐོན་ལཱ་ག་དེ་ཅིག་རྩ་འགེངས་ཏེ་འབད་དེ་འབད་རུང་ཏེ་གྲུབ་འབྲས་ཡོདཔ་སྦེ་ཏེ་དུས་ཚོད་དེ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་དཀའ་ངལ་གྱི་སྐོར་ལས་དུམ་གྲ་ཅིག་ཞུ་རོགས་ཅིག་འབད་བ་ཅིན་ད་བརྒྱ་ཆ་མ་པ་མ་གཞི་གི་ད་ནཱ་ལས་ཕར་ལོ་ཕྱེད་དང་གསུམ་དེ་ཅིག་ཏེ་དེ་སྦེ་ཡོད་ཟེར་ཞུ་ནི། ཏེ་ང་རའི་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་ད་ད་ཅི་ང་རའི་གི་མཉམ་རོགས་ཏེ་ཚོགས་པ་འདི་ཚུ་ཞུ་དོ་བཟུམ་སྦེ་ཨིན་པས། ཏེ་ཁོང་གི་ནང་ལུ་བཟུམ་ཅིག་འབད་བ་ཅིན་ད་ར་ང་བཅས་ར་རྐང་ལམ་འདི་ཏེ་ག་ར་གྲུབ་ཅི་ཟེར་ཞུ་ནི་ལགས། ཏེ་ང་རའི་སྤྱི་འོག་ནང་བཟུམ་ཅིག་འབད་བ་ཅིན་ད་ལྟོ་རྐང་ལམ་འདི་ཐོབ་མ་ཚུགས་ཟེར། མ་གཞི་མ་ཐོབ་ཟེརཝ་ད་ལུ་ཏེ་མ་ཞུ་དང་མ་བཅར་མི་སེར་ཁ་ཐུག་ལས་མ་དགོཔ་རྩ་དང་པོ་ལས་མེད་ཟེར་ཞུ་ནི་ལགས། ཏེ་མི་སེར་ཁ་ཐུག་ལས་འབད་དེ་འབད་རུང་ཞུ་བ་འདི་ཕུལ་ཕུལ་ས་ར་ཡོད། ང་ར་གི་ཁ་ཐུག་ལས་འབད་དེ་འབད་རུང་རྒེད་འོག་ནང་ལུ་ཞུ་བ་ཕུལ་ཕུལ་ཏེ་ར་ཡོད་ལགས། ཨིན་དེ་ར་འབད་རུང་ཏེ་མ་དངུལ་གྱིས་མ་ལངམ་ལས་བརྟེན་ཏེ་སྦེ་ཏེ་ད་ལྟོ་འདི་མ་ཐོབ་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ནཱ་ལས་ཕར་ཏེ་ས་གནས་གཞུང་ཏེ་ད་གསུམ་པམ་འདི་བྱོན་པའི་སྐབས་སུ་ལུ་ཏེ་ད་རུང་ནཱ་ལས་ཕར་ལཱ་འཕྲོ་མཐུད་ནི་འདུག། ཏེ་ཨ་ནི་སྐབས་སུ་ལུ་ཏེ་འདི་ཚུ་ཡང་ད་འཆར་གཞི་ནང་ཚུད་དེ་ཡོདཔ་ལས་བརྟེན་ཏེ་སྦེ་ཏེ་ཁོང་གི་ཁ་ཐུག་ལས་འབད་དེ་འཕྲོ་མཐུད་དེ་མཛད་དེ་སྦེ་ཏེ་འདི་གྲུབ་འབྲས་ཐོན་སོང་ཟེར་གྱི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་ངེ་གི་སྤྱི་འོག་འདི་ཁོང་མཉམ་རོགས་ཚུ་གི་སྤྱི་འོག་དང་ཕྱདཔ་ད་སྤྱི་འོག་སྦོམ་ཤོས་ཅིག་ཨིན་ཟེར་ཞུ་དོ་ལགས། ཏེ་ངེའི་སྤྱི་འོག་ནང་འབད་བ་ཅིན་ཏེ་འཚོ་བ་ལ་ནོར་ལུ་བརྟེན་སྡོདཔ་ལས་བརྟེན་ཏེ་ལགས། ཏེ་སྒོ་ནོར་དང་འདི་ཚུ་གི་ཁ་ཐུག་ལས་ལ་ནོར་ལུ་བཟུམ་ཅིག་འབད་བ་ཅིན་ཏེ་རྒྱབ་སྐྱོར་ཟེར་རུང་ཏེ་ན་ཧིང་གཞེས་ཧིང་ང་བཅས་ཁ་ཐུག་ལས་ཞུ་བ་ཅིག་ལྟོ་ཆས་ཅིག་གི་སྐྱིད་སྡུག་ཅིག་ཨེམ་ཅིག་ཐོབ་ཅི་ཟེར་ཞུ་དོ་ལགས། ཏེ་ལ་ནོར་ལུ་འབད་བ་ཅིན་ཏེ་ད་ལྟོ་གནམ་མེད་ས་མེད་ཅིག་ག་ནི་མེད་ཟེར་ཞུ་དོ་ལགས། སྟབས་མ་བདེཝ་འདི་ག་ནི་མེད་པས། སྟབས་མ་བདེཝ་འདི་ཡར་ལ་སྒང་གསུམ་ལུ་སྡོད་མི་ལུ་འདི་སྟབས་མ་བདེཝ་ཡོད་ཟེར་ཞུ་དོ་ལགས། ཡར་ལུ་མཐུན་རྐྱེན་ད་ལྟོ་ག་ནི་མེད་ལགས། ཟམ་འདི་ཚུ་ཡང་ཏེ་འཆར་གཞི་ནང་བཙུགས་ཏེ་འབད་རུང་གནམ་མེད་ས་མེད་ཅིག་ག་ནི་འདི་ལུ་འདི་དང་འདི་ཚུ་ཅིག་ག་ནི་མི་ཐོབ་པས་ཟེར་ཞུ་དོ་ལགས། ཏེ་ཡར་སའི་གི་ཚད་གཞི་དང་འཁྲིལ་འབདཝ་ད་ཏེ་ཞུ་བ་ག་དེམ་ཅིག་ཕུལ་ཏེ་འབད་རུང་ཏེ་སའི་གི་ཚད་གཞི་གིས་སྦེ་བཀའ་ཟུར་རྒེད་འོག་ལུ་སའི་ཚད་གཞི་འདི་ཉུང་སུ་ཅིག་ཨིན་ཟེར་སླབ་པར་ལྷོདཔ་ལས་ཏེ་འཚོ་བ་ལ་ནོར་ལུ་བརྟེན་སྡོད་མི་ལུ་འདི་ཏེ་གདོང་ལེན་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ལ་གོང་གསུམ་གྱི་ཐད་ཁར་ལྷོདཔ་ད་གི་འདི་ད་འདི་ཧམ་པ་འདུག་པ་ལགས། ལ་ལུ་གཞི་གནས་ཁག་གསུམ་ཡར་བཅར་ཏེ་གི་སྦེ་ར་སྡོད་མི་འབད་བ་ཅིན་ཏེ་འདི་གིས་རོགས་མཐུན་རྐྱེན་འདི་ཚུ་ཏེ་ད་མ་ལང་པར་ཐབས་ར་མིན་འདུག་པ་སྨོ་ཤིག་ལགས། ཏེ་རོགས་ས་གནས་གཞུང་ཏེ་ནཱ་གི་ད་ལྟོ་ཁྱོད་ཀྱིས་སླབ་མི་འདི་བཀའ་ཟུར་རྒེད་འོག་གི་ད་སྤྱི་འོག་འབད་བ་ཅིན་ང་བཅས་ར་ནཱ་དྲག་འདེམས་ཁག་བཞི་ནང་གི་སྤྱི་འོག་ཨིན་པས། ཏེ་ཡར་གྱི་མི་སེར་གཞི་གནས་ཁག་གསུམ་ར་ཡར་བཅར་སྡོད་མི་ནང་བྱ་ཚུ་རྒྱུན་ཚུ་སྦེ་ད་ང་བཅས་ར་བྱ་ནོར་དང་གཅིག་ཁར་སྡོད་ནི་གི་དོན་ལས་ཀྱི་རྐྱངམ་ཅིག་གི་ལོ་རྒྱུས་ཨིན་ལགས། ཨ་ནི་ངེ་གི་ཐད་ཁར་ལྷོདཔ་ད་འདི་ཁོང་ཡར་ར་སྡོད་མི་ཨིན་ལགས། གཏན་འཇགས་ཡར་ར་སྡོད་མི་ཨིན་ལགས། ད་ནཱ་ཁྲི་འཛིན་གོང་གཉིས་དང་བདག་སྐྱོང་གི་ཁ་ཐུག་ལས་ད་ལྟོ་ཁོང་གིས་ཞུ་མི་ནང་ལུ་ཏེ་གཞན་མི་འདི་གྲུབ་འབྲས་འདི་བརྒྱ་ཆ་ལས་ད་ཏེ་ཧ་ལམ་80 90ཏེ་བྱུང་སྟེ་ཡོད་པའི་གི་ལོ་རྒྱུས་ར་ཨིན་པས། ད་ལྟོ་གི་འདི་ནང་ལུ་འབད་བ་ཅིན་འཐུང་ཆུ་གི་ཅིག་ཏེ་ད་དཀའ་ངལ་འདི་ང་བཅས་ར་མཐུན་རྐྱེན་འདི་ཚུ་མ་ཐོབ་པའི་གི་ལོ་རྒྱུས་ཅིག་ཨིན་པས། ཏེ་ཡོདཔ་ཅིག་དེ་ཡང་སྤྱི་འོག་ག་ར་ནང་ལུ་ཅོག་འཐདཔ་ས་ཅིག་ར་ཨིན་པས། དེ་ལས་རྐང་ལམ་གྱི་ལོ་རྒྱུས་ཅིག་ཐོན་ཏེ་ལགས། ཏེ་རྐང་ལམ་གྱི་ཐད་ཁར་ལྷོདཔ་ད་གི་ཏེ་མ་དངུལ་མ་ཐོབ་པར་འབད་དེ་གི་སྦེ་ད་མ་དངུལ་ར་མ་པ་ལས་ར་མ་ལངམ་མེན་ན། ཡང་འདི་ནང་ལུ་མ་དངུལ་བྱིན་ནི་གི་འོས་འབབ་ཅིག་མེད་པས་ན། ཡང་ད་རེས་ཀྱི་ལེ་ཤ་ནང་མ་ཚུད་པས་ན། ཤུལ་ལས་ཀྱི་དོན་ལས་སྦེ་གི་ལོ་རྒྱུས་ཅིག་ཐོན་ཏེ་འདི་ཚུ་ག་དེ་སྦེ་ཨིན་ན་ཅིག། དེ་ལས་ཡར་ལས་གོང་གསུམ་གྱི་དཀའ་ངལ་གྱི་ཐད་ཁར་ལྷོདཔ་ད་ག་དེ་སྦེ་ཨིན་ན་ཅིག། ཐད་ཀར་དུ་ཏེ་ད་ང་བཅས་ཀྱི་ངོ་ཚ་སྤྱི་འོག་དང་ཏེ་དཀར་དགོན་ཨ་ཐུམ་གྱི་སྤྱི་འོག་གི་ཨིན་པས། ཏེ་འཐུང་ཆུ་གི་སྟབས་བདེཝ་མ་བདེཝ་ཡོད་པའི་གི་སྐོར་ལས་སྦེ་ཏེ་ང་རའི་ཁ་ཐུག་ལས་ཏེ་ལན་བཟུམ་ཅིག་སྦེ་ཏེ་ཞུ་གེ་ཟེར་ཞུ་ནི། ཏེ་དེ་ལས་ད་ངོ་ཚ་སྤྱི་འོག་གི་ཐད་ཁར་ལུ་ཏེ་ང་བཅས་ཀྱི་འཆར་གཞི་ནང་བཙུགས་ཏེ་ལཱ་འདི་ཚུ་འབད་དེ་གི་སྦེ་ཏེ་རྩིས་སྤྲོད་ནི་གུ་ལྷོད་ཅི་ཟེར་ཞུ་དོ། ཨིན་རུང་ཏེ་འབྱུང་བ་བཞི་གི་སྐྱོན་འདི་ཏེ་ནམ་བྱུང་ག་མ་ཤེས་པ་ལས་བརྟེན་ཏེ་གི་སྦེ་ཏེ་ཆུ་རུད་ཅིག་ཐོན་ན་ཧིང་2020གི་བར་ན་ལུ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་ག་ར་མེདཔ་བཏང་སྟེ་ཡར་སོ་ཡི། ཨིན་རུང་ཏེ་ས་གནས་ཁར་ལུ་འདི་ཐོན་སོངམ་ལས་ཏེ་ང་བཅས་རྒེད་འོག་དང་རྫོང་ཁག་མཉམ་རུབ་ཀྱི་ཐོག་ལས་ཏེ་འདི་ནང་ལུ་ཞིབ་དཔྱད་འདི་ཚུ་ཡང་རྐྱབ་སྟེ་ག་ར་འབད་ཚར་ཡི་ཟེར་ཞུ་དོ་ལགས། ཏེ་ཨིནམ་ད་ལུ་ཐད་ཀར་དུ་ཏེ་དུས་ཅི་ཨ་ཙི་གི་འདི་ལེགས་བཅོས་ཅིག་འབད་ནི་འབདཝ་ད་ལུ་ད་གཞུང་གི་ཏེ་ཆུ་གི་ལས་འགུལ་ལགས། ཏེ་རྒྱལ་ཡོངས་ཀྱི་ལས་འགུལ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཕེ་ལེག་ཤིབ་ཟེར་སླབ་སྟེ་གི་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ངོ་ཚ་སྤྱི་འོག་རྐྱངམ་ཅིག་མེན། སྤྱི་འོག་ལྔ་སྤྱིར་བཏང་ཤོ་མཉམ་ག་ར་གཅིག་མཚུངས་སྦེ་འདི་ནང་ལུ་གོ་སྐབས་ཅིག་ཐོབ་པ་ལས་བརྟེན་ཏེ་གི་སྦེ་ཏེ་ལཱ་འདི་འཕྲོ་མཐུད་སྦེ་ཨ་ཙི་འདི་ནང་ལུ་འབད་ནི་སྦེ་ཏེ་ཆ་འཇོག་འབད་དེ་ཏེ་ད་ལྟོ་མ་འབད་མི་ནི་ཟེར་ཞུ་དོ། ཏེ་ཨིན་རུང་ད་དཀར་དགོན་ཨ་ཐུམ་གྱི་ཐད་ཁར་ལུ་འཆར་ལོ་2020དང་21གི་ནང་ན་ལུ་ཏེ་འཐུང་ཆུ་གི་ལས་སྣ་སྦེ་བརྩམས་ཏེ་ད་ལྟོ་ལཱ་འབད་དེ་གི་སྦེ་ཡོད་པའི་གནས་ཚུལ་ཁར་ལུ་ཏེ་ད་ག་ར་གིས་མཁྱེན། དུས་ཅི་ ང་བཅས་ར་རྒྱལ་ཁབ་རྐྱངམ་ཅིག་མེན། འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ནད་ཡམས་ཀྱི་སྟབས་མ་བདེཝ་ཡོད་པ་ལས་བརྟེན་ཏེ་གིས་སྦེ་ཏེ་གྲ་སྒྲིག་བཀའ་དམ་ཚུ་ཡང་ཐད་ཀར་དུ་འབད་དགོཔ་སྦེ་བྱུང་འབདཝ་ད་ལུ་ཏེ་ད་ང་བཅས་ར་གི་ཆུ་དུང་པའིཔ་ཚུ་ཏེ་ལེན་ཚུ་འདི་མར་ང་བཅས་ར་གི་ཕུན་ཚོགས་གླིང་ལས་སྦེ་ཏེ་འདི་ད་ལྟོ་མར་ལུ་གྲ་སྒྲིག་བཀའ་དམ་ནང་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་སྐྱེལ་འདྲེན་འབད་ནི་ནང་ལུ་ཨ་ཙི་ཅིག་ཏེ་ད་ལྟོ་དུས་ཚོད་འགོར་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ད་འདི་ཚུ་ལྷོདཔ་ཅིག་ཏེ་འདི་འཕྲོ་ལས་ར་ཅིག་ལཱ་ཚུ་འཕྲོ་མཐུད་དེ་གིས་སྦེ་ཏེ་ང་བཅས་དུས་ཅི་གི་ཆ་ལོ་ནང་ར་འབད་ཚུགས་པའི་གི་རྩིས་རྐྱབ་དོ་ཟེར་ཞུ་ནི་ལགས། རྐང་ལམ་མ་དངུལ་གྱི་ཐད་ཁར་ལྷོདཔ་ད་བདག་སྐྱོང་ཁ་ཐུག་ལས། མ་པ་ཨ་ནི་རྐང་ལམ་གྱི་སྐོར་ལས་འབད་བ་ཅིན་ཏེ་ང་བཅས་ནཱ་འཆར་གཞི་ནང་བརྩམས་ཏེ་སྡོད་ཡི་ལགས། ནེ་མ་འབད་བ་ཅིན་ལགས། ཏེ་ང་བཅས་ཨ་ནི་ཨིན་ཇི་ནིར་གྱིས་ང་བཅས་ད་སར་ཝེ་ནང་འགྱོ་སྟེ་ཅིག་ཁྲ་ར་སྟོནམ་ད་འབདན་ང་བཅས་ཨ་ནི་བཞག་མི་མ་དངུལ་འདི་ཨ་ཙི་ཉུང་སུ་སྦེ་ཡར་སོ་ཡི་ལགས། དེ་ལས་ཨ་ནི་ཨིན་ཇི་ནིར་གྱིས་སྟོན་མི་ཅིག་ཁྲ་འདི་ཨ་ཙི་མཐོ་སུ་སྦེ་ཡར་སོ་ཡི་ལགས། ཏེ་ཨ་ནི་འབདན་འདི་ང་བཅས་ནཱ་ཚོགས་པ་ནང་འབོ་ང་བཅས་ག་ར་བསྟུན་གྲོས་འབོ་ནང་རྐྱབ་ད་འབདན་ཨ་ནི་ཏེ་ད་རུང་ཨ་ནི་ཁོང་གིས་སོ་སོ་དེ་སྦེ་ལགས། ཨ་ནི་ཁོང་གིས་ཨ་ནི་ཌྲེ་ནེཇ་སིསི་ཊེམ་ཅིག་ཡོད་པ་ལགས། ཨ་ནི་སི་ཊོརམ་ཝ་ཊར་ཌྲེ་ནེཇ་ལགས། ཨ་ནི་ཡང་ཏི་རུ་མ་ལངམ་སྦེ་འབད་ནི་འདི་གིས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ག་ཁག་ཆེཝ་ཨིན་ན་ཟེར། ཨ་ནི་རྐང་ལམ་གྱི་ཏི་རུ་འདི་ཨ་ནཱ་ལས་ནང་ན་ག་ཅི་ལོ་ཨ་ནི་སི་ཊོརམ་ཝ་ཊར་ཌྲེ་ནེཇ་ནང་ང་བཅས་བཏབ་སྦེ་ཡོད་ལགས། དེ་ལས་སོ་སོ་ཨ་ནི་ཁོང་གི་ཕུཊ་པཱཐ་གི་འདི་ད་ལྟོ་ཨ་ནི་སང་ཕོད་ཀྱི་ཨ་ནི་ལོ་མཇུག་ནང་སང་ཕོད་ཀྱི་ལོ་ནང་ཆ་རོགས་ནང་ང་བཅས་ཨ་ནི་འཆར་གཞི་བརྩམས་སྦེ་ར་ཡོད་ལགས། མི་སེར་གྱི་ཁ་ཐུག་ལས་འདི་ནང་ད་ལྟོ་ཚུན་ཚོད་ང་བཅས་ལོ་རྒྱུས་སླབ་མི་ཚུ་གི་ནང་ལུ་ཏེ་ད་ཁྱོད་ར་ཁ་ཐུག་ལས་གསལ་གནང་ཟེར། ད་ང་བཅས་ཀྱི་དབང་རྩ་གི་ལས་སྣ་གི་ཐད་ཁར་སོངམ་ད་འདི་ཏེ་རོགས་མ་པ་ད་ལྟོ་ཚོགས་པ་གི་ཆུ་ཟེར་བ་ཉོ་དོ་སྦེ་གསུངས་ཏེ་ཏེ་རོགས་ཧེ་མ་གི་ཏེ་ས་གནས་གཞུང་འགོ་སྟོང་པ་འབད་བའི་སྒང་ལས་ཀྱི་ཏེ་རོགས་ལས་སྣ་བརྩམས་བཞག་བཞགཔ་ད་ཏེ་ཁོང་ར་གི་འབད་འབདཝ་གི་དོ་ནི་ཚུ་ཏེ་ཆུ་ཟེར་བ་ཉོ་དོ་སྦེ་གསུངས་ཏེ་ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ཁ་ཐུག་ལས་དུམ་གྲ་ཅིག་ཏེ་ང་བཅས་ཀྱི་མི་སེར་ཁ་ཐུག་ལས་ཞུ་བ་ཕུལ་མི་འདི་ཨ་ཙི་ཅིག་ཏེ་འབད་མ་ཚུགས་མེན་ན། དུམ་གྲ་ཅིག་ཏེ་ཨ་ཙི་ཅིག་ཆག་སོང་མེན་ན་ཟེར་ང་བཅས་སེམས་ཁར་ཨ་ནེ་སྦེ་ཆགས་དོ་ཟེར་ཞུ་ནི་ཨིན། ནི་ཆགས་དགོ་མི་འདི་ཏེ་མ་པ་ཧེ་མ་ང་བཅས་ཀྱི་ད་ལྟོ་ནཱ་ང་བཅས་དབང་རྩ་སྤྱི་འོག་གི་ཚོགས་པ་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་ལྷོ་སྒོ་གི་ལྕགས་རི་དང་ཏེ་ནི་ཚུ་གི་ནང་ལས་ཏེ་ནི་ཚུ་འབད་ཡི་ང་བཅས་ཀྱི་གྲུབ་འབྲས་ཐོན་ཡི་ཟེར་མས་པ་ལགས། ད་ནི་ཚུ་ཐོནམ་ད་ལུ་ནི་ཚུ་ཧེ་མ་ང་བཅས་ཁོང་ས་གནས་གཞུང་འདས་པའི་གི་ས་གནས་གཞུང་གི་རུང་ཏེ་མ་དངུལ་འདི་འབད་བ་ཅིན་ཏེ་ད་ལྟོ་ཕུ་རོགས་ཀྱིས་འབུམ་ལྔ་ཟེར་གསུངས་ཏེ་འབུམ་ལྔ་འདི་ཏེ་རུང་ང་བཅས་ཀྱི་ཡར་ཁ་ཐུག་ལས་ཕར་ཏེ་ཞིང་རྨོ་ཟེར་ཡོད། ཏེ་ནི་ནང་ལུ་ཆུ་མ་ཁེབས་ལས་བརྟེན་ཏེ་སྦེ་ཏེ་ས་གནས་གཞུང་འགོ་སྟོང་པ་འབད་བའི་སྒང་ལུ་ཏེ་ནི་ནང་ལུ་འཆར་གཞི་བརྩམས་ཏེ་གནམ་ལོ་2013ལས་རུང་འཆར་གཞི་བརྩམས་ཏེ་ཏེ་ཨ་ནི་སྦེ་ཏེ་སར་ཝེ་རྐྱབ་ནི་གུ་ལྷོད་མ་དངུལ་ལྷོད་སྦེ་པུ་ར་འབད་སོང་དོ། ཏེ་ལོག་ལངས་འགྱོ་ག་འདི་ཏེ་ད་རུང་ས་གནས་གཞུང་ཏེ་གསརཔ་སོང་བའི་སྒང་ལས་ཏེ་རུང་ནུ་ལྗིད་ཆེ་རྐྱབ་སྟེ་ང་བཅས་ཀྱི་ནེམ་སྦེ་ཡར་སོང་ཟེར་ཞུ་ནི་མས། ད་ནི་ཏེ་ད་མ་པ་འདི་ཏེ་ད་ནི་ཡར་སོང་སྟེ་འབད་ས་ཅིག་རུང་ཏེ་ཕན་པ་འདི་ང་བཅས་ཏེ་སྤྱི་འོག་གཅིག་གི་ནང་མས་པ་ལགས། ད་ནི་སྤྱི་འོག་གཅིག་གི་ནང་མས་ནི་ང་བཅས་ཀྱི་ཏེ་ལམ་ནི་མེད། ད་དུས་ནི་ལས་ཕར་དོ་ཚུ་ལུ་འབད་རུང་ཏེ་ད་ད་རེས་ཀྱི་ས་གནས་གཞུང་ཆ་ཁྱབ་ཀྱི་ཏེ་མི་ཚེ་ད་ཕ་གི་ནང་ཏེ་ད་ཨ་ནི་ལྷ་རྫས་ཤིང་བཙུགས་ཏེ་ཡོད་པས་ལགས། ལྷ་རྫས་ཤིང་བཙུགས་ཏེ་ཡོདཔ་ད་ད་ནི་ནང་ལུ་ཆུ་མ་ཁེབས་ཏེ་གནམ་མེད་ས་མེད་སྟབས་མ་བདེཝ་སྦེ་ད་ལྷ་རྫས་ཤིང་ཨིན་རུང་པུ་ར་ཁོམ་སྦེ་ཨ་ནི་སྦེ་སྟབས་མ་བདེཝ་ཅིག་ཡོད་པས། ཏེ་ད་དོ་ནཱ་ཆུ་བསག་ནི་གི་ལས་འགུལ་ཅིག་ཁོང་གིས་ཨ་ནི་སྦེ་བརྩམས་ཏེ་འདུག། ནི་ཡར་ཆུ་ད་དགུན་འདི་ག་འོང་པ་ད་བྱཱར་ལུ་ཆུ་བསག་མི་ཚུགས་པས་ཟེར་ཞུ་ནི། ནི་ནང་ཆུ་བསག་མི་ཚུགས་པས། ཏེ་ཨ་ནི་ད་འཆར་གཞི་ཅིག་ཁོང་ཁ་ཐུག་ལས་ཏེ་ལོག་སྟེ་ལས་འགུལ་འདི་ག་དེ་སྦེ་མཛད་དོ་ག་ཅིག་ལགས། ད་དང་པ་འདི་ཨ་ནི་ལགས། གཉིས་པ་གི་ཐད་ཁར་སོངམ་ད་ལུ་ཏེ་རུང་ང་བཅས་ཀྱི་ད་ང་བཅས་ཁ་ཐུག་ལས་ཏེ་གོ་གསུམ་བརྩེགས་ཨ་བུ་ཇིང་མོ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱི་ལམ་འདི་ཧེ་མ་ང་བཅས་ཀྱི་ཡན་ལག་ལམ་ཨིན་ལགས། ད་གནམ་ལོ་93 94ལས་ཕར་བཏོན་ས་ནུག་ལགས། ད་ནི་བཏོན་དགོ་མི་ནི་ང་བཅས་ཡར་མར་ནི་གོ་ཧ་ལུང་ལུ་ཕན་ཐོགས་པའི་གི་ཏེ་མེ་ཐག་གི་ཀཝ་མང་ཟེར་ཅིག་ང་བཅས་ཀྱི་ཞིང་རེ་རེ་ནང་ཕབ་དོ་ཡོདཔ་ཅིག་ཞིང་ཏེ་བཞི་ལྔ་ལྔ་ལ་གཏོང་ནི་འདི་གིས་ཏེ་ལངས་འགྱོ་ག་ལས་ཁོང་གི་གཞུང་ཁ་ཐུག་ལས་ང་བཅས་ལུ་གསོལ་རས་བཟུམ་ཅིག་སྦེ་ཏེ་ནི་གོ་ལུ་གཞུང་སྐྱོང་གཞུང་ཡང་ནི་གོ་མེད་ལགས། ནི་གོ་ཨ་ནི་གསོལ་རས་བཟུམ་ཅིག་སྦེ་ང་བཅས་ཀྱི་ཡན་ལག་ལམ་འདི་ཏེ་ང་བཅས་ལུ་ཏེ་འགོ་དང་པ་ང་བཅས་དབང་ཚད་ཐོབ་ཅི་ཟེར་ཞུ་ནི་སྦེ། ཏེ་ལོག་ནི་ཏེ་མ་འབད་བའི་སྒང་ལས་རུང་ཏེ་རུང་སོ་ལིང་ཡང་ཏེ་རུང་གཞུང་འགོ་དང་པ་འབད་བའི་སྒང་ལས་ཏེ་སོ་ལིང་རྐྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་ད་ནི་ཨིན་ཅི་འདུག་རུང་ང་བཅས་ཀྱི་ལམ་འདི་ཧེ་མ་ཏེ་མི་སེར་ག་ཡི་མནོ་མ་ཤེས་རྐྱབ་མ་ཤེས་འབད་བའི་སྒང་ལས་ཏེ་ལམ་འདི་ཁྲོང་ཁྲོང་ས་ཡར་སོང་། ང་བཅས་སོ་ནམ་ཞིང་ལཱ་ནང་ལུ་ཏེ་ལམ་སྤུ་ལས་ལྷོད་མ་ཚུགས། ད་རེས་ནངས་པ་ལུ་ཏེ་གློག་མེ་པ་ཝར་ཊི་ལར་ཚུ་ད་ཡི་སྒང་ལས་ཏེ་ནི་ཕ་གི་ཕར་ལས་གཏོང་ནི་མེད་ལོ་ཚུར་ལས་གཏོང་ནི་མེད་གོ་ཟེར་སྒང་ལས་ཏེ་ཐེབས་རེ་རེ་བྱ་སྐད་ཤོར། ཉི་མ་ཡོདཔ་ཅིག་དྲོ་པ་བ་ཛར་དགུ་དེ་ཅིག་ཁ་ལས་ཐོན་རུང་ཉི་མ་བ་ཛར་11ལུ་གློག་འགོ་བཙུགས་མ་ཚུགས་པར་ཨ་ནི་འདུག། ཏེ་ནི་ཞུ་བ་ཅིན་གཞན་ང་བཅས་མི་སེར་ཁ་ཐུག་ལས་ང་བཅས་ཚོགས་པ་གིས་ད་རུང་ནཱ་སྐྱེལ་ཡི་གོ་མ་སྐྱེལ་ང་བཅས་ཞུ་ཡི་ལགས། ད་འཆར་གཞི་གོང་འཕེལ་གྱི་ལས་སྣ་ནང་བཟུམ་ཅིག་འབད་བ་ཅིན་ཏེ་ཧ་ལམ་ཅིག་གྲུབ་འབྲས་ཁོང་གིས་གསུངས་དོ་བཟུམ་སྦེ་ར་སྟོན་དེས་ཞུ་ནི་ལགས། ད་ ཏེ་ང་བཅས་ཀ་ཚུ་རྒེད་འོག་གི་མི་སེར་སྤྱིར་བཏང་ཏེ་ག་ར་ཚོང་སོ་ནམ་དང་སྒོ་ནོར་ལས་བརྟེན་སྡོད་མི་ཅིག་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་གྱི་ཁ་ཐུག་ལས་ད་ས་གནས་གཞུང་གི་འགོ་ཁྲིད་པ་གིས་མ་མཁྱེནམ་ཅིག་མེད་ལགས། ད་གཅིག་འདི་ང་བཅས་ནཱ་ཀ་ཚུ་རྒེད་འོག་ནང་ལུ་ཏེ་ད་སྒོ་ནོར་ལས་བརྟེན་སྡོད་མི་ཅིག་འབདཝ་ལས་བརྟེན་ཏེ་ཨེམ་པི་ཡུ་ཅིག་མེདཔ་ལས་བརྟེན་ཏེ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་ཨོམ་འདི་ཏེ་འབོར་ཆེ་ཏོག་ཏོ་ཏེ་ནཱ་ཀ་ཚུ་རྒེད་འོག་ནང་ལས་ཐོན་དོ། ཏེ་ང་བཅས་ཀ་ཚུ་རྒེད་འོག་ནང་ལུ་ཨེམ་པི་ཡུ་ཅིག་ཞུ་དགོ་པས་ཟེར་རྒེད་འོག་ལུ་ཧེ་མ་ལས་ཞུ་བ་ཡང་དེ་སྦེ་ར་ཕུལ། ཏེ་ཡི་གུ་ཡང་དེ་སྦེ་ར་བཙུགས་ཏེ་ཡོད་ལགས། ཏེ་དེ་ཚུ་ཡང་ད་ལྟོ་ལན་གསལ་ག་ནི་ཡང་མིན་ནུག། ཡང་ན་འབདན་མར་ཏེ་རྫོང་ཁག་སྒོ་ནོར་ལུ་རྒེད་འོག་གི་ཁ་ཐུག་ལས་ཏེ་ད་ཞུ་ཞུ་འདྲཝ་ཅིག་འབད་བ་ཅིན་ཏེ་ནམ་ད་ང་བཅས་ཀ་ཚུ་རྒེད་འོག་ནང་ལུ་ཨེམ་པི་ཡུ་ཅིག་གཞི་བཙུགས་འབད་ཚུགས་པས་གོ། དེ་ཅིག་ཁ་གསལ་ཅིག་སྦེ་གསུང་བཀའ་སྐྱོང་གནང་ཟེར་ཏེ་དང་པ་འདི་ཨིན་ལགས། ད་གཉིས་པ་ཟེརཝ་ད་ལུ་ཏེ་སོ་ནམ་ལས་བརྟེན་སྡོད་མི་ཅིག་འབད་བའི་སྒོ་ལས་ཏེ་རྒེད་འོག་ག་ར་ནང་ལུ་ད་ས་གཞི་ལེགས་བཅོས་ཀྱི་སླབ་མས་ལགས། ད་ས་གཞི་ལེགས་བཅོས་ཀྱི་ནང་ལུ་ཏེ་རུང་ད་མར་ས་དམར་དགའ་སྐྱིད་གླིང་ཏེ་སོང་པའི་ཁར་ལུ་ད་རྫོང་གཞུང་གི་ཁ་ཐུག་ལས་ཏེ་མེ་ཤིན་ཏེ་ནཱ་རྫོང་ཁག་ལུ་ཧེ་མ་ལས་གནང་སྟེ་གིས་སྦེ་ད་རེས་ཅིག་ལོ་ལྔ་དྲུག་ཅིག་འགྱོ་མས། ནཱ་ང་བཅས་ཀ་ཚུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་ཀ་ཚུ་རྒེད་འོག་གི་མི་སེར་གྱིས་ཏེ་ས་གཞི་ལེགས་བཅོས་ཀྱི་ཏེ་ལཱ་འབད་ནི་ཕར་བཞག་ཏེ་མེ་ཤིན་ཡང་མི་མཐོང་མས། ཏེ་འདི་ཅིག་རྒེད་འོག་གི་ཁ་ཐུག་ལས་ད་ཡང་ན་འབདན་ནཱ་ཀ་ཚུ་རྒེད་འོག་ནང་ལུ་ཏེ་ས་གཞི་ལེགས་བཅོས་འབད་མ་དགོཔ་བཟུམ་སྦེ་མཇལ་མཇལཝ་ཨིན་ན་ཏེ་གནས་ཚུལ་ག་དེ་སྦེ་ཨིན་ན་ཏེ་གནས་ཚུལ་གྱི་ནེམ་ཅིག་གསུང་བཀའ་སྐྱོང་གནང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་འདི་ནང་ལུ་འབད་བ་ཅིན་འཐུང་ཆུ་གི་ཅིག་ཏེ་ད་དཀའ་ངལ་འདི་ང་བཅས་ར་མཐུན་རྐྱེན་འདི་ཚུ་མ་ཐོབ་པའི་གི་ལོ་རྒྱུས་ཅིག་ཨིན་པས། ཏེ་ཡོདཔ་ཅིག་དེ་ཡང་སྤྱི་འོག་ག་ར་ནང་ལུ་ཅོག་འཐདཔ་ས་ཅིག་ར་ཨིན་པས། དེ་ལས་རྐང་ལམ་གྱི་ལོ་རྒྱུས་ཅིག་ཐོན་ཏེ་ལགས། ཏེ་རྐང་ལམ་གྱི་ཐད་ཁར་ལྷོདཔ་ད་གི་ཏེ་མ་དངུལ་མ་ཐོབ་པར་འབད་དེ་གིས་སྦེ་ད་མ་དངུལ་ར་མ་པ་ལས་ར་མ་ལངམ་ཨིན་ན་ཡང་འདི་ནང་ལུ་མ་དངུལ་བྱིན་ནི་གི་འོས་འབབ་ཅིག་མེདཔ་ཨིན་ན་ཡང་ད་རེས་ཀྱི་ལེ་ཤ་ནང་མ་ཚུདཔ་ཨིན་ན་ཤུལ་ལས་ཀྱི་དོན་ལས་སྦེ་གི་ལོ་རྒྱུས་ཅིག་ཐོན་ཏེ་འདི་ཚུ་ག་དེ་སྦེ་ཨིན་ན་ཅིག། དེ་ལས་ཡར་ལས་གུང་སེང་གི་དཀའ་ངལ་གྱི་ཐད་ཁར་ལྷོདཔ་ད་ག་དེ་སྦེ་ཨིན་ན་ཅིག། ཐད་ཀར་དུ་ཏེ་ད་ང་བཅས་ཀྱི་ངོ་ཚ་སྤྱི་འོག་དང་ཏེ་དཀར་མགོ་ནག་ཐུམ་གྱི་སྤྱི་འོག་གི་ཨིན་པས། ཏེ་འཐུང་ཆུ་གི་སྟབས་བདེཝ་མ་བདེཝ་ཡོད་པའི་གི་སྐོར་ལས་སྦེ་ཏེ་ང་རའི་ཁ་ཐུག་ལས་ཏེ་ལན་བཟུམ་ཅིག་སྦེ་ཏེ་ཞུ་གེ་ཟེར་ཞུ་ནི། ཏེ་དེ་ལས་ད་ངོ་ཚ་སྤྱི་འོག་གི་ཐད་ཁར་ལུ་ཏེ་ང་བཅས་ཀྱི་འཆར་གཞི་ནང་བཙུགས་ཏེ་ལཱ་འདི་ཚུ་འབད་དེ་གིས་སྦེ་ཏེ་རྩིས་སྤྲོད་ནི་གུ་ལྷོད་ཅི་ཟེར་ཞུ་དོ། ཨིན་རུང་ཏེ་འབྱུང་བ་བཞི་གི་སྐྱོན་འདི་ཏེ་ནམ་བྱུང་ག་མ་ཤེས་པ་ལས་བརྟེན་ཏེ་གིས་སྦེ་ཏེ་ཆུ་རུད་ཅིག་ཐོན་ན་ཧིང་2020གི་བར་ན་ལུ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ག་ར་མེདཔ་བཏང་སྟེ་ཡར་སོ་ཡི། ཨིན་རུང་ཏེ་ས་གནས་ཁར་ལུ་འདི་ཐོན་སོངམ་ལས་ཏེ་ང་བཅས་རྒེད་འོག་དང་རྫོང་ཁག་མཉམ་རུབ་ཀྱི་ཐོག་ལས་ཏེ་འདི་ནང་ལུ་ཞིབ་དཔྱད་འདི་ཚུ་ཡང་རྐྱབ་སྟེ་ག་ར་འབད་ཚར་ཡི་ཟེར་ཞུ་དོ་ལགས། ཏེ་ཨིནམ་ད་ལུ་ཐད་ཀར་དུ་ཏེ་དུས་ཅི་ང་བཅས་ཀྱིས་འདི་ལེགས་བཅོས་ཅིག་འབད་ནི་འབདཝ་ད་ལུ་ད་གཞུང་གི་ཏེ་ཆུ་གི་ལས་འགུལ་ལགས། ཏེ་རྒྱལ་ཡོངས་ཀྱི་ལས་འགུལ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཕེ་ལེག་ཤིཔ་ཟེར་སླབ་སྟེ་གིས་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ངོ་ཚ་སྤྱི་འོག་རྐྱངམ་ཅིག་མེན། སྤྱི་འོག་ལྔ་སྤྱིར་བཏང་ཤོ་མཉམ་ག་ར་གཅིག་མཚུངས་སྦེ་འདི་ནང་ལུ་གོ་སྐབས་ཅིག་ཐོབ་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འཕྲོ་མཐུད་སྦེ་ང་བཅས་འདི་ནང་ལུ་འབད་ནི་སྦེ་ཏེ་ཆ་འཇོག་འབད་དེ་ཏེ་ད་ལྟོ་མ་འབད་མི་ཨིན་ཟེར་ཞུ་དོ། ཏེ་ཨིན་རུང་ད་དཀར་མགོ་ནག་ཐུམ་གྱི་ཐད་ཁར་ལུ་འཆར་ལོ་2020དང་21གི་ནང་ན་ལུ་ཏེ་འཐུང་ཆུ་གི་ལས་སྣ་སྦེ་བརྩམས་ཏེ་ད་ལྟོ་ལཱ་འབད་དེ་གིས་སྦེ་ཡོད་པའི་གནས་ཚུལ་ཁར་ལུ་ཏེ་ད་ག་ར་གིས་མཁྱེན། དུས་ཅི་ང་བཅས་ར་རྒྱལ་ཁབ་རྐྱངམ་ཅིག་མེན། འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ནད་ཡམས་ཀྱི་སྟབས་མ་བདེཝ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འགྲོ་འགྲུལ་བཀག་དམ་ཚུ་ཡང་ཐད་ཀར་དུ་འབད་དགོཔ་སྦེ་བྱུང་འབདཝ་ད་ལུ་ཏེ་ད་ང་བཅས་ར་གི་ཆུ་དུང་པའིཔ་ཚུ་ཏེ་ལེན་ས་འདི་མར་ང་བཅས་ར་གི་ཕུན་ཚོགས་གླིང་ལས་སྦེ་ཏེ་འདི་ད་ལྟོ་མར་ལུ་འགྲོ་འགྲུལ་བཀག་དམ་ནང་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་སྐྱེལ་འདྲེན་འབད་ནི་ནང་ལུ་ཨ་ཙི་ཅིག་ཏེ་ད་ལྟོ་དུས་ཚོད་འགོར་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ད་འདི་ཚུ་ལྷོདཔ་ཅིག་ཏེ་འདི་འཕྲོ་ལས་ར་ཅིག་ལཱ་ཚུ་འཕྲོ་མཐུད་དེ་གིས་སྦེ་ཏེ་ང་བཅས་དུས་ཅི་གི་འཆར་ལོ་ནང་ར་འབད་ཚུགས་པའི་གི་རྩིས་རྐྱབ་དོ་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་འདི་ནང་ད་ལྟོ་ཚུན་ཚོད་ང་བཅས་ལོ་རྒྱུས་སླབ་མི་ཚུ་གི་ནང་ལུ་ཏེ་ད་ཁྱོད་ར་ཁ་ཐུག་ལས་གསལ་གནང་ཟེར། ཆུ་རུད་ཅིག་ཐོན་མི་གི་ལོ་རྒྱུས་ཞུ་དེ་ལགས། ཨ་ནི་གི་སྐབས་ལུ་ཏེ་ང་བཅས་རའི་གཡུས་ཁ་གི་ལམ་འདི་དང་ཏེ་ལམ་དང་འབྲེལ་བ་ཡོད་པའི་ཡུར་བ་འདི་ཏེ་ཡུར་བ་འདི་མ་པ་ལས་ར་ཏེ་མེདཔ་བཏང་ད་པའི་ཁར་ལུ་ཏེ་ལམ་འདི་ཏེ་ཧ་ལམ་ཅིག་མེདཔ་བཏང་དམ་ལས་བརྟེན་ཏེ་འདི་མ་པ་མ་གཞི་གི་ཏེ་རྒེད་འོག་གི་བདག་སྐྱོང་དང་ཏེ་གི་ག་དེམ་ཅིག་མཁྱེན་ལགས། ཏེ་ཨ་ནི་འདི་ང་བཅས་ཀྱི་ཁ་ཐུག་ལས་ཞུ་བ་ཕུལ། ཏེ་ཕུལ་ཏེ་འབད་རུང་ནཱ་གིས་མ་པ་ཏེ་ཞུཝ་ད་འདི་ཏེ་PWD་འོག་ལུ་ཨིན་ཟེར་སླབ་མས་ལགས། ཏེ་ཨ་ནི་འདི་ནཱ་རྒེད་འོག་ལས་བརྒྱུད་དེ་གིས་སྦེ་ཏེ་PWD་དང་གཅིག་ཁར་གསུང་གྲོས་ག་དེ་སྦེ་གནང་དོ་ག། ཏེ་འདི་བཅོ་ཁ་འབད་ནི་གི་དོན་ལས་ག་དེ་གསུང་གྲོས་གནང་སྟེ་ག་དེམ་ཅིག་ལྷོད་དེ་ག་ཏེ་ནམ་ཅིག་མཛད་ཚུགས་ག། ང་བཅས་ཀྱི་གཡུས་ཁ་བཟུམ་ཅིག་འབད་བ་ཅིན་ཏེ་ལྟ་བཤལ་ལས་ཁུངས་ནང་ལཱ་ཕྱག་ལཱ་མཛད་མི་དང་དེ་ལས་ཟ་ཁང་ནང་ཕར་ཕྱག་ལཱ་མཛད་མི་མང་ཤོས་ར་ཏེ་ལཱ་དང་གཡོག་མེད་པ་ལས་བརྟེན་གཡུས་ཁར་འོང་སྟེ་ཡོད་པ་ལགས། ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་གཡུས་ཁ་ལུ་ང་བཅས་ཀྱི་ལུ་རྒེད་འོག་ནང་གི་ལཱ་གཡོག་ཁག་འབག་གི་ལཱ་སྦེ་གནང་ནི་ཡོད་མི་འདི་ཏེ་ན་ཧིང་མེན་ལགས། ན་ཧིང་2021ལས་ཏེ་རྒེད་འོག་ཚོགས་འདུ་འདི་ལས་བརྒྱུད་དེ་སྦེ་ཏེ་མེདཔ་བཟོ་ད་ཡི། ཏེ་ཨ་ནི་ང་བཅས་ཁ་ཐུག་ལས་ཏེ་ཞུ་བ་འབད་ཡི་ལགས། ཏེ་དུས་ཅི་ནད་ཡམས་ལས་བརྟེན་ཏེ་ ཏེ་ལཱ་གཡོག་བྱང་མི་འདི་ཚུ་ལུ་ཏེ་རྒྱབ་སྐྱོར་ཅིག་མཛད་འོང་དོ་ད་ཏེ་དེ་ཕྱི་འགྱུར་སྦེ་ཡར་སོང་ནི་འདི་གིས་ཏེ་དོ་རུང་ནངས་པ་གནངས་ཚེ་ལཱ་གི་དུས་ཅི་གི་དབྱིན་ཟླ་དྲུག་པ་ལས་ཏེ་ལས་སྣ་གསརཔ་ཚུ་མཛདཔ་ད་ཏེ་ང་བཅས་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཏེ་དོ་རུང་ཧེ་མ་ག་ཨིན་པས་ར་ཏེ་ཁག་འབག་ནང་ལུ་གནང་མི་སྡེ་ཁག་འབག་ལུ་གནང་ནི་ཡོདཔ་ཅིག་སྦེ་ཏེ་གནངམ་ད་ལུ་ཏེ་དེ་གིས་ག་ཅི་ཕན་ཐོགས་པས་ཟེར་བ་ཅིན་ཏེ་དང་པ་སོངམ་ད་ཏེ་ལྟ་བཤལ་ལས་ཁང་ནང་ལཱ་འབད་མི་ནཱ་གཡུས་ཁར་འོང་སྡོད་མི་ལཱ་མེད་མི་དང་ཟ་ཁང་ནང་ལཱ་འབད་མི་ཏེ་དེ་བཟུམ་སྦེ་ཏེ་གཡུས་ཁར་ཡོད་མི་ཧེ་མ་ཕར་དང་ཚུར་འགྱོ་ཚུགས་མི་དུས་ཅི་ནད་ལས་བརྟེན་ཏེ་འགྱོ་མ་ཚུགས་མི་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་པས། ཕྱི་འགྱུར་སྦེ་ཡར་སོང་ཟེར་མི་འདི་ཨ་ནི་གསལ་ཏོག་ཏོ་སྦེ་གསུང་གནང་དགོ་པས། ཨ་ནི་ནད་ཡམས་མེད་པའི་སྒང་ལཱ་མེད་གཡོག་མེད་མི་ཉུང་སུ་ཅིག་ཡོདཔ་ད་ཏེ་དེ་ཁག་འབག་གི་ལཱ་འདི་མི་སྡེ་ཁག་འབག་ནང་གནང་སྟེ་ཡོད་པ་ལགས། ཏེ་དུས་ཅི་མི་མང་སུ་ཅིག་ལཱ་གཡོག་མེད་པའི་སྡོདཔ་ད་ཏེ་དེ་མེདཔ་བཟོ་ད་ནི་འདི་ཏེ་ཨ་ནི་སྦེ་ཕྱི་འགྱུར་སྦེ་ཡར་སོང་ཞུ་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅ་ལུ་དཀའ་ངལ་ཟེར་རུང་ཡ་མ་གི་འཁྱུ་ནི་གི་དཀའ་ངལ་ཅིག་རེད་ལགས། འཁྱུ་ནི་གི་དཀའ་ངལ་ནི་ཏེ་ད་བ་ཡང་མ་ཡོད་པའི་ཏེ་གཞན་ཨ་ཅག་ཡ་མ་བཙུགས་བཙུགས་བཙུགས་སྦེ་བཟོ་ཡི་ལགས། འཁྱུ་ནི་ཏེ་ཐག་རིང་ས་ཨིན་ལགས། ད་འཁྱུ་ནི་གི་དཀའ་ངལ་གཙུག་ལག་ཁང་ཨ་ཅག་ཡ་མི་ཕུག་ཡོད་པ་གི་མི་ཕུག་10དེ་ཅིག་སྡོད་མི་ཨ་ཅག་མི་ཕུག་ལྔ་དེ་ཅིག་རེད་ལགས། ཏེ་ད་རེས་ལཱ་ནི་ཏེ་ཆ་མཉམ་ཁོང་མེད་མི་ཆ་མཉམ་ཁོ་ར་སླབ་བྱིན་ཏེ་ཡར་ཁྱིམ་ནང་སྒོ་སྡེ་མི་རྐྱབ་འགྱོ་མི་ཚུ་ཏེ་ལོག་སྟེ་ཆུ་འཐུང་དགོ་པ་ཅིན་ཏེ་ལཱ་འབད་དགོ་ཟེར་ཨ་ཅག་ནད་སྦེ་ཡོདཔ་ཏེ་ཏེ་ལཱ་འོང་ནི་སྦེ་འབད་དོ་ལགས། ཏེ་འོང་ནི་རེད། ཏེ་ལམ་ནི་འདི་ལས་ལམ་ནི་ཨ་ཙི་བཀའ་ཟུར་རྒན་པའི་ལྷ་ཁང་ནི་གཙུག་ལག་ཁང་ནི་ཏེ་འགན་ཁྱེར་ཅི་ལགས། ཏེ་ཨ་ནི་ལམ་ནི་གི་ནི་ཏེ་ས་ལམ་སེང་ལམ་བཟུམ་ཅིག་མས། ཨ་ནི་ཀྲུ་ཙམ་གྱི་ཆ་མཉམ་ཡར་དགེ་འདུན་ལུ་བཤལ་འོང་སྟེ་ཨ་ཅག་ནི་སྤྱི་མཐུན་གྱི་ལམ་ཨིན་ལགས། ཨ་ཅག་ཡར་དགོན་པ་གཅིག་གི་མེན། ཏེ་དེ་ནང་པ་ཆ་མཉམ་ཡར་ལྷ་ཁང་ནི་མཇལ་དགེ་འདུན་བཞི་པོ་གི་བྱང་སྟེང་ཁ་བཀའ་ཟུར་རྒན་པ་གི་ལམ་ནི་ཏེ་ཨ་ནི་ཉིནམ་ཨ་ནི་ད་ཆ་ཉིནམ་མི་ཐོན་པས་པ། ཨ་ཅག་ནི་སླབ་མི་ཤེས་པས། ཨ་ནི་སེམས་མེད་མེད་པའི་གི་ཨ་ནི་སྦེ་བྱེམ་ལུ་ཏེ་ཨ་ནི་གཏང་ནི་འདུག་འོང་ལགས། ཏེ་ཉིན་རྒྱ་ཆུ་འོང་མི་ག་ལས་ཆུ་འབག་ཡར་ཨིན་མས། ཏེ་ཟ་ནཱ་ཁྲི་འཛིན་དང་ཚོགས་པ་སླབ་སྟེ་ཏེ་ཨ་ནི་སྦེ་ར་ཏི་གི་ས་ཨ་ནི་ཨཔ་ཡོད་ས་ལས་ཏེ་དུམ་གྲ་རེ་དུམ་གྲ་རེ་ཏེ་ཨ་ནི་གཏང་། ཏེ་ང་རྫོང་བདག་རྩ་ཞུ་ཡི་ལགས། རྫོང་བདག་རྩ་ཞུ་ཨ་ཙི་གི་ནི་བསྟི་གནས་ཅིག་ཚུ་དང་བསྟི་གནས་ལུ་ཚར་རྩ་ལས་མི་ཐོབ་ཟེར་གསུངས་མས། རྫོང་བདག་བྱོན་མི་ནི་གི། ཏེ་ཨ་ནེམ་ཅིག་རེ་ཏེ་ལམ་ནི་གི་དཀའ་ངལ་ནི་ཨ་ནི་སྦེ་ཡོད་ལགས། མི་སེར་གྱི་ཁ་ཐུག་ལས་གོ་སྐབས་སྤྲོད་དེ་འབད་དེ་འབད་ས་ཅིག་རུང་དེ་ནང་ལུ་ཏེ་ད་ང་བཅས་ར་ཁྲི་འཛིན་གོང་འོག་གཉིས་བདག་སྐྱོང་དེ་ལས་ཚོགས་པ་དང་འདི་ཚུ་གིས་གསུངས་མི་ཚུ་ག་ར་ད་མཐུན་སྦེ་ཏེ་ད་དེ་ནང་ལུ་རོགས་གྲུབ་འབྲས་ཚུ་ལེགས་ཤོམ་སྦེ་བྱུང་སྟེ་ཡོད་པའི་གི་ཏེ་དུམ་གྲ་ཅིག་ཨ་ཙི་རེ་ཏེ་ཡོད་མི་ཆ་ཁྱབ་ཀྱིས་ཏེ་ཐག་བཅད་ད་གསལ་ནི་གོ་སྐབས་འདི་ཁྲི་འཛིན་ལུ་ཚར་ཅིག་ཕུལ་དགོ་པས་ལགས། མ་གཞི་གི་ད་ལྟོ་དྲི་བ་ཡང་ཁོ་ར་གིས་བཀོད་དེ་མ་གཞི་གི་རྒེད་འོག་འཛིན་སྐྱོང་ཡིག་ཚང་བརྒྱུད་དེ་གིས་སྦེ་ཏེ་ངག་ཐོག་གུ་འདི་ཁོང་ལུ་མ་བཏུབ་པས་ཟེར་ཞུ་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཁོང་ན་གཞོན་ཆ་ཁྱབ་ཀྱིས་དྲག་ཤོས་རྫོང་བདག་བགྲེསཔ་འདི་གི་ཡིག་ཚང་ནང་བཅར་སྦེ་འབད་ཞིན་ན་ཏེ་མར་ཡི་གུ་ཅིག་ཕུལ། མར་ལས་ཡི་གུ་རུ་དྲག་ཤོས་རྫོང་བདག་གིས་སྦེ་འབད་ཞིན་ན་ནཱ་རྒེད་འོག་ནང་བཏང་ནུག་ཟེར་ཞུ་ནི་ལགས། ཏེ་ཡི་གུ་གི་ཐད་ཁར་ག་དེ་སྦེ་བཏང་ནུག་ཟེར་བ་ཅིན་རྒེད་འོག་གི་གནས་ཚད་ནང་འཛིན་སྐྱོང་ཡིག་ཚང་ནང་སྡོད་མི་རྒཔོ་དང་དམངས་ཀྱི་ཨཔ་འཛིན་སྐྱོང་ཡིག་ཚང་གི་འགོ་ཁྲིདཔ་ཆ་ཁྱབ་ཀྱིས་ན་གཞོན་གྱིས་བཙུགས་མི་ཡི་གུ་འདི་ལུ་ད་དཔྱད་ཞིབ་ཅིག་འབད་སྦེ་འབད་ཞིན་ན་གོ་སྐབས་ཅིག་བལྟ་སྦེ་འབད་ཞིན་ན་འབད་ཚུགས་པའི་གི་ལམ་ལུགས་ཟེརཝ་ད་དེ་ག་ལས་འབད་ཚུགས་པའི་གི་ལམ་ལུགས་ནང་ཁོང་ལུ་ལས་སྣ་སྤྲོད་ད་གེ་ཟེར་བ་ཕྱིས་ར་ཕྱིས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཕྱིས་དགོ་མི་གནད་དོན་འདི་ང་གསལ་ཆ་འཐབ་གེ་ཟེར་ཞུ་ནི་ལགས། རྒེད་འོག་ཚོགས་སྡེ་གི་འཐུས་མི་ཆ་ཁྱབ་སྦེ་མི་སེར་ར་ཨིན་ལགས། མི་སེར་གྱི་ངོ་ཚབ་ར་ཨིན་ལགས། དེ་མཐར་ཐུག་མི་སེར་ལུ་སྟབས་མ་བདེཝ་ག་དེ་སྦེ་བྱུང་དེ་ག་འགོ་ཁྲིདཔ་ཆ་ཁྱབ་ཀྱིས་འདི་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། དེ་འཕྲོ་ལས་ར་རྒེད་འོག་ཚོགས་སྡེ་བརྒྱུད་དེ་གིས་སྦེ་གྲོས་ཆོད་བཏོན་ཏེ་རྩ་དང་སྤུ་ལས་ར་མེན། ལོ་ཕྱེད་དང་གསུམ་དེ་ཅིག་ས་གནས་གཞུང་གི་འགོ་ཁྲིདཔ་ནང་འཛུལ་སོང་བའི་གི་མཐའ་མ་ན་གཞོན་ལུ་ལཱ་གཡོག་གི་གོ་སྐབས་བྱིན་དགོ་ཟེར་ང་བཅས་ཀྱི་དམིགས་གཏད་འདི་ར་ཨ་ནི་ཙམ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་ལོ་ཐེངས་གསུམ་ཚུན་ཚོད་ཀྱི་ལས་སྣ་གི་ལཱ་གཡོག་འདི་ཚུ་ག་ཨིན་པས་ང་བཅས་ཀྱི་རྒེད་འོག་བརྒྱུད་དེ་གིས་སྦེ་གཡུས་ཁར་སྡོད་མི་གི་ན་གཞོན་ལཱ་གཡོག་མེད་མི་རྒན་ཤོས་ལཱ་གཡོག་མེད་མི་ཁོང་ལུ་ཅིག་ད་ང་བཅས་ཀྱིས་མི་སྡེ་ཁག་འབག་ནང་སྦེ་ལཱ་སྤྲོད་ད་པ་ཅིན་ཁེ་ཕན་སྦོམ་འབྱུང་ནི་མས་ཟེར་མནོ་ལོ་གསུམ་འདི་ག་ཨིན་པས་ར་ཕུལ་ཡི་ཟེར་ཞུ་ནི་ལགས། དེ་འབདཝ་ད་ལགས་ད་དེ་མཐར་ཐུག་གུ་ལྷོད་སྦེ་འབདཝ་ད་ཏེ་ལཱ་འདི་གྲུབ་འབྲས་ཅན་ཅིག་ལུ་འགྱུར་སོང་བའི་གི་མཐའ་མ་སྤུས་ཚད་བལྟ་ནི་འདུག་ཟེར་ཞུ་ནི་ལགས། སྤུས་ཚད་འདི་ཚུ་གི་ཐད་ཁར་ཏེ་ཁྲེ་ཁྲེ་ཡར་དང་ཁྲེ་ཁྲེ་མར་འདི་བཟོ་རིག་གི་ཁྱད་ཆོས་བར་ན་འཛུལ་སྦེ་བལྟཝ་མས། ད་འདི་ར་འབད་རུང་ལགས་ཨི་གུ་ནང་སྟབས་མ་བདེཝ་ག་ནི་འགྱོཝ་མས་ཟེར་བ་ཅིན་མི་སྡེ་ཁག་འབག་ནང་འདི་ལཱ་ལེན་ཚར་བའི་གི་ཤུལ་ལུ་སླབ་ནི་བཅའ་ནི་གི་བློ་འདི་ཚུ་འཛག་སེ་ཐོནམ་མས་ཟེར་ཞུ་ནི་ལགས། སླབ་ནི་བཅའ་ནི་གི་བློ་སླབ་སྟེ་ད་ལྟོ་ཨ་ནེ་སྦེ་འབད་ད་པ་ཅིན་རྒཔོ་འདི་ཁ་མར་ར་མར་མས་ལོ། ཚོགས་པ་གིས་ག་ཅི་ལྟོ་ལྟོ་འབད་ཚོགས་པ་འདི་ཁ་གཙང་མི་བཞག་པས་ཕར་སྙན་ཞུ་འབདཝ་མས་ལོ་ཟེརཝ་ད་ཏེ་མ་གཞི་གི་ཏེ་སྙན་ཞུ་འབད་མི་འདི་ཤ་ཚ་སྟེ་གིས་སྦེ་འབདཝ་མས་ལགས། དེ་འབདཝ་ད་མི་སྡེ་ནང་སྡོད་མི་མི་སེར་གྱིས་གོ་བ་ཆེ་ཆུང་སྦེ་ལེན་རྩོད་རྙོག་མེདཔ་འབདཝ་ལགས། ཏེ་དེ་ཚུ་ང་བཅས་ཀྱིས་ད་རེས་རྒེད་འོག་ཚོགས་འདུ་བརྒྱུད་དེ་གིས་སྦེ་གྲོས་ཆོད་གཏང་དགོ་མི་འདི་དམིགས་གཏད་སྦོམ་ཡོད་ལགས། གཡུས་སྒོ་ནང་སྡོད་མི་ཁོང་ན་གཞོན་ཆ་ཁྱབ་ལཱ་འབད་མི་ཆ་ཁྱབ་ལུ་དོ་རུང་དཔེ་སྟོན་བཏུབ་པའི་གི་ས་གོ་ནང་བཟུམ་ཅིག་སྦེ་འབད་ཞིན་ན་ཡ་མི་སྡེ་ཁག་འབག་གི་ལཱ་འདི་འབད་བ་ཅིན་སྤུས་ཚད་ཨ་ནི་སྦེ་སྟོན་དགོ་ཉ་ཨ་ནི་སྦེ་འབད་དགོ་ཉ་ཟེར་མི་གི་ང་བཅས་ཀྱིས་གནས་སྐབས་གུ་བཀལ་སྦེ་འབད་ཞིན་ན་གཞི་བཙུགས་འབད་ནི་གི་ཡོན་ཏན་བཟུམ་ཅིག་སྦེ་ད་རེས་གནས་སྐབས་ཅིག་ཚོགས་སྡེ་གིས་གྲོས་གཞི་བཏོན་ནི་གི་འབདཝ་ད་མ་གཏོགས་མ་འོངས་པ་ལུ་ན་གཞོན་ལུ་ལཱ་གཡོག་གི་གོ་སྐབས་བྱིན་ཅི་ཟེར་རྩ་དང་སྤུ་ལས་ར་མེན་ལགས། ཏེ་མ་གཞི་གི་དྲི་བ་བཀོད་མི་ཁོ་ར་གིས་ཧིང་སངས་ས་སྦེ་ར་ཤེས་ལགས། ཁོང་གིས་ཞུ་བ་རྒེད་འོག་ལུ་ང་བཅས་ལུ་ཁོང་གིས་གནངམ་བཞིན་དུ་ང་བཅས་ཀྱིས་ནཱ་ལས་ཚུར་ཡང་ཁོང་ལུ་ཧིང་སངས་ས་སྦེ་ར་གསལ་སྦེ་ཞུ་ཡི་ཟེར་ཞུ་ནི་ལགས། ད་རེས་ཀྱི་འཆར་ལོ་2021དང་21ནང་འདི་རྒེད་འོག་ཚོགས་སྡེ་གིས་འདི་གྲོས་ཆོད་བཏོན། ད་ནཱ་བུ་ལུ་མི་སྡེ་ཁག་འབག་སྦེ་ལཱ་སྤྲོད་པར་གོ་སྐབས་མིན་འདུག། དེ་འབདཝ་ད་ནཱ་བུ་ཐུགས་ཚ་གྱང་བཞེས་དགོཔ་མེད། འཆར་ལོ་2021དང་22ང་བཅས་ར་གི་ད་རེས་ཀྱི་ལོ་གི་དབྱིན་ཟླ་བདུན་པའི་ལས་འགོ་བཙུགས་ཏེ་གི་སྦེ་དབང་རྩ་སྤྱི་འོག་ལས་ལས་སྣ་ཟེར་ནི་མེད། སྤྱི་འོག་ལྔ་གི་ལས་སྣ་ག་ནི་ར་ཐོན་རུང་ང་བཅས་རྒེད་འོག་ཚོགས་སྡེ་གི་གྲོས་གཞི་འདི་བསྐྱར་ཞིབ་འབད་ཞིན་ན་ལགས། ད་མི་སྡེ་ཁག་ནང་སྤྲོད་ནི་ཡོདཔ་ཅིག་ང་བཅས་ཀྱིས་འབད་བཅུག་འོང་ཟེར་མི་འདི་མ་བཏུབ་བཏུབ་སྦེ་གནས་ཚུལ་སྦེ་ར་ཕུལ་ཕུལཝ་ཨིན་ལགས། ང་བཅས་རྒེད་འོག་བརྒྱུད་དེ་གི་སྦེ་སོ་ནམ་ང་བཅས་ཀྱིས་འབད་བ་ཅིན་ཞིང་ལེགས་བཅོས་འབད་ནི་གི་རྒྱབ་སྐྱོར་མར་རྫོང་ཁག་འཛིན་སྐྱོང་གི་ཁ་ཐུག་ལས་རུང་ཁ་བུབ་རུ་འབབ་སྦེ་ར་འབད་ཞིན་ན་གཞུང་ལྟེ་བ་ལས་བརྒྱུད་དེ་གི་སྦེ་གནང་སྟེ་ཡོད་ཟེར་ཞུ་ནི་ལགས། སའི་ཚད་གཞི་སྦོམ་ཡོད་མི་འདི་ཐད་ཀར་དུ་མི་གི་རྒེད་འོག་ནང་ཚུདཔ་མས་ཟེར་ཞུ་ནི་ལགས། ད་མི་ཟེརཝ་ད་ཧཱ་རྫོང་ཁག་གི་ང་བཅས་ར་གི་ཁ་ཐུག་ལས་འབད་བ་ཅིན་དགའ་སྐྱིད་གླིང་རྒེད་འོག་སྲོང་བེ་ཁ་རྒེད་འོག་ལགས། ད་རུང་སའི་ཚད་གཞི་མངམ་སྦེ་ཡོད་ས་གི་ས་གོ་ནང་ད་ང་ཕྲང་སྦེ་ར་ཞུ་ཡི་ལགས། གནས་སྟངས་ནང་ཡིག་ཚང་ནང་ལཱ་འབད་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ས་གོ་སྦོམ་སྤྱོད་མི་ས་གོ་ག་ཏེ་མངམ་མས་ག་མི་ལུ་སྟབས་མ་བདེཝ་སྦོམ་ག་ཏེ་འདུག་ག་འདི་ཏེ་ཐད་ཀར་དུ་རུང་ཇེ་སི་བི་དང་ཨེགསི་ཀེ་བེ་ཊར་འགྱོ་ས་ས་གོ་འདི་འགོ་ཐོག་དང་པམ་འདི་དེ་ནང་ཨིན་ཟེར་ཞུ་ནི་ལགས། དེ་ཚུ་ཡང་ད་ད་ལྟོ་ང་བཅས་ས་གནས་གཞུང་གི་འགོ་ཁྲིདཔ་འབད་དེ་གི་སྦེ་ལོ་ཕྱེད་དང་ལྔ་དེ་ཅིག་ལང་སྟེ་ད་ལྟོ་རྒེད་འོག་བརྒྱུད་དེ་གི་སྦེ་རྫོང་ཁག་བརྒྱུད་དེ་གི་སྦེ་འབད་ཞིན་ན་ལས་སྣ་བརྩམས་ཏེ་ཡོད་མི་གི་ང་བཅས་ཀྱི་སོ་ནམ་གྱི་ཞིང་ལེགས་བཅོས་འབད་ནི་གི་ལཱ་འཕྲོ་མཐུད་དེ་གི་སྦེ་དགའ་སྐྱིད་གླིང་རྒེད་འོག་གི་མཇུག་བསྡུ་ཡི་ལགས། སྲོང་བེ་ཁ་རྒེད་འོག་གི་མཇུག་བསྡུ་ཡི་ལགས། སོ་མ་རྒེད་འོག་གི་མཇུག་བསྡུ་ཡི་ལགས། ད་རེས་ལཱ་བཀོད་སྒྲིག་སྦེ་འབདཝ་ད་ཏེ་ད་ང་བཅས་ཀྱི་ཉེ་འདབས་ནང་ཡོད་མི་གི་རྒེད་འོག་ཨི་སུ་རྒེད་འོག་ནང་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨི་སུ་རྒེད་འོག་ནང་གི་ལས་སྣ་འདི་མཇུག་བསྡུ་ཅི་ར་ཏེ་ཐད་ཀར་དུ་ཀ་སུ་རྒེད་འོག་ནང་ལྷོད་དོ་ལགས། དེ་ལས་ཚུར་འབདན་ཏེ་རུང་རྫོང་ཁག་འཛིན་སྐྱོང་ཡོད་ས་བརྒྱུད་དེ་གི་སྦེ་ང་བཅས་རྒེད་འོག་གི་ཁ་ཐུག་ལས་ཏེ་མར་ཁྲེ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 ་ར་དྲན་གསོ་འབད་དེ་ར་ཡོད་ལགས། ཏེ་རུང་མར་ལས་ཚུར་གྱི་ཞབས་ཏོག་འདི་ཐད་ཀར་དུ་རྒེད་འོག་ནང་གནངམ་ཅིག་མིག་ཏོ་ཐང་བཙུམ་སྦེ་ར་འབད་ཞིན་ན་ང་བཅས་ར་སྤྱི་འོག་ལྔ་ནང་དགོ་སའི་ས་གོ་ནང་ཡི་གུ་ཡང་དང་ཅ་ནཱ་རུང་རྒཔོ་བགྲེསཔ་ཆུང་དུ་གིས་གསུང་དོ་བཟུམ་སྦེ་ང་བཅས་རྒེད་འོག་ལུ་གནང་སྟེ་ར་ཡོད། རྒེད་འོག་བརྒྱུད་དེ་གི་སྦེ་མར་རྫོང་ཁག་འཛིན་སྐྱོང་ཡོད་ས་ནང་ཕུལ་ཏེ་ར་ཡོད་ལགས། ཨ་ནི་འདི་ཚུ་ཡང་ཞིང་ལེགས་བཅོས་ཀྱི་འདི་ཨ་ནི་གི་འཕྲོ་མཐུད་དེ་བདའ་སྟེ་གི་སྦེ་འབད་ཞིན་ན་གོ་སྐབས་འདི་གནངམ་ད་ཐོན་འོང་ཟེར་ཞུ་ནི་ལགས། ད་འདི་ཚུ་ནཱ་ཁྲི་འཛིན་གྱི་ཁ་ཐུག་ལས་དྭངས་འཕྲོས་འཕྲོས་སྦེ་ད་འདི་མེད་པས་མེན་པས་མ་འབད་བས་མེན་པས་འབད་འཕྲོ་སྦེ་འདུག་འབད་ནི་སྦེ་འདུག་འདི་ངེས་ཏིག་ཏེ་ད་དཀའ་ངལ་འདི་སེལ་ཚུགས་པས་ང་བཅས་ར་ག་ར་གིས་ཧ་གོ་ཡི། ད་གཞན་མི་ནཱ་ཁྲི་འཛིན་འོགམ་གྱི་ཁ་ཐུག་ལས་ད་ཅི་ཟེར་ན་ཤིག་ལགས། ད་ད་ལྟོ་ང་བཅས་ར་གི་ཏེ་རྒཔོ་གི་ཁ་ཐུག་ལས་ནི་ནཱ་ལུ་ཏེ་ལན་ཐད་ཀར་དུ་ཏེ་མ་ཚུགས་པར་སྦེ་ཡོད་མི་འདི་གི་ཁ་སྐོང་དུམ་གྲ་ཅིག་ང་རའི་ཁ་ཐུག་ལས་ཞུ་གེ་ཟེར་ཞུ་ནི་ལགས། ད་ངོ་ཚ་སྤྱི་འོག་གི་ཏེ་ང་བཅས་ཀྱི་འཐུང་ཆུ་འདི་ཞིང་ཆུ་འདི་གི་ཐད་ཁར་ལུ་ལགས། ཏེ་འདི་ལས་འགུལ་འདི་ལས་སྣ་འདི་འཆར་གཞི་བརྩམས་རུང་འདས་པའི་གི་ས་གནས་གཞུང་གི་ཁ་ཐུག་ལས་བརྩམས་འབདཝ་ད་ལུ་ད་ལྟོ་ཐད་ཀར་དུ་ང་བཅས་ས་གནས་གཞུང་ཐེངས་གཉིས་པ་གི་ཁ་ཐུག་ལས་འཕྲོ་མཐུད་དེ་ཏེ་འབད་མ་ཚུགས་པའི་གི་སྐོར་ལས་སྦེ་གསུངས་ཏེ་ཏེ་གནས་ཚུལ་བདེན་ཟེར་ཞུ་ནི། ཏེ་ཨིནམ་ད་ལུ་ཏེ་ད་རྩིས་ཁྲ་སྟོན་སྟོན་མི་གི་ལས་སྣ་འདི་གནམ་མེད་ས་མེད་མཐོ་དྲགས་ཅིག་སྦེ་ང་བཅས་ཀྱི་ཕྱག་དངུལ་བཞག་བཞགཔ་འདི་ཉུངམ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་མི་ཚུགས་པས། འབད་མ་ཚུགསཔ་ད་ལུ་ཏེ་ཕྱག་དངུལ་འདི་ཕར་ལོག་འགྱོ་ནི་གི་གདོང་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ས་གནས་ཀྱི་ཚོགས་པ་བརྒྱུད་དེ་གིས་སྦེ་ཏེ་ངོ་ཚ་སྤྱི་འོག་ནང་ལུ་སོང་མི་སེར་དང་མཇལ། འདི་བསྟུན་གྲོས་མ་བཏུབ་བཏུབ་སྦེ་འབད་སྦེ་ཏེ་ད་ལྟོ་ཕར་ལྷ་ཁང་གི་ཅིག་ཨེ་རི་རྐྱབ་ནི་དང་ནེམ་གུ་བསྒྱུར་བཅོས་འབད་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་དོ། ཏེ་ཨིན་ཏེ་ར་འབད་རུང་ད་ལྟོ་ཐད་ཀར་དུ་ཏེ་ད་ནཱ་ཚོགས་པ་སྒྲིག་པའི་ཁ་ཐུག་ལས་ཚ་གྱང་འབག་སྟེ་གིས་སྦེ་གསུང་མི་འདི་ཏེ་འདི་ཡང་ང་བཅས་ཀྱིས་ངོས་ལེན་ཡོད་ཟེར་ཞུ་ནི་ལགས། ཏེ་ད་ཕར་ཧེ་ཛལ་ནཊ་ལོ་དེ་ལས་དེ་བཟུམ་སྦེ་ཞིང་ཆུ་ཏེ་མ་ལོང་མི་དཀའ་ངལ་ཡོདཔ་འདི་ཏེ་ག་ར་གིས་མཁྱེན། ཏེ་ཨིནམ་ད་ལུ་ཏེ་ང་ད་ཅི་གོང་ལུ་ཞུ་ཡི། ད་ང་བཅས་ཀྱིས་ད་ལྟོ་འཐུང་ཆུ་གི་དཀའ་ངལ་འདི་ཏེ་སེལ་ནི་གི་ང་བཅས་ཀྱིས་རྒྱལ་ཡོངས་ཀྱི་ལས་འགུལ་ནང་བཙུགས་ཏེ་ཡོད་ཟེར། ཏེ་ཨ་ནི་ནང་རྒྱལ་ཡོངས་ཀྱི་ལས་འགུལ་ཚུ་ད་ལུ་ཏེ་ད་ག་ར་ཁ་གསལ་སྦེ་ཞུ་སྡོད་པ་ཅིན་དུས་ཚོད་མིན་ནུག། ཏེ་ང་མདོར་བསྡུས་ཏེ་ཞུ་གེ་ཟེར་ཞུ་ནི། ད་ཨ་ནཱ་ང་བཅས་ཀྱི་ཆུ་ཡི་གི་འཐུང་ཆུ་གི་ཏེ་མཛོད་ཁང་སྦོམ་ཅིག་རྐྱབ་ཞིནམ་ད་ཏེ་ཨ་ནཱ་ལས་ཞིང་ཆུ་དང་འཐུང་ཆུ་འདི་དཀའ་ངལ་འདི་མ་པ་ལས་ར་མེདཔ་སྦེ་སེལ་ཚུགས་པའི་གི་ཏེ་གོ་སྐབས་ཅིག་ཨ་ནེ་སྦེ་མཇལ་ཡི་ཟེར་ཞུ་དོ་ལགས། ད་གཉིས་པ་གི་ཐད་དུ་ལུ་ཏེ་ད་ཨེ་མ་གི་སོ་ནམ་ཞིང་ལམ་འདི་ཏེ་ཁྲོང་སྟེ་གིས་སྦེ་སེལ་ཏེ་འབདཝ་ད་ལུ་ཏེ་ད་ལྟོ་ཐད་ཀར་དུ་ང་བཅས་ཀྱི་ཞིང་ཁ་ལུ་ལཱ་འབདཝ་ད་ལུ་སྟབས་མ་བདེཝ་འདི་ཡོདཔ་འདི་ཐད་ཀར་དུ་ཨིན། ཨིནམ་ད་ལུ་ཏེ་འདི་ཁྱེད་མི་སེར་གྱིས་ཞུ་བ་ཕུལ་བཞིན་དུ་ཏེ་ཚོགས་པ་ཁ་ཐུག་ལས་ང་བཅས་རྒེད་འོག་ལུ་འདི་ཚུ་སྐོར་ལས་ནཱ་རྒེད་འོག་ཚོགས་སྡེ་ནང་ལུ་ཕུལ་ཡི་ཟེར་ཞུ་དོ་ལགས། ད་ཕུལ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འདི་རྒྱབ་ཁར་བཀོ་སྟེ་རྩ་ལས་མ་བཞག། ཏེ་ད་ལྟོ་འཆར་གཞི་ནང་བཙུགས་ཏེ་གིས་སྦེ་ལོ་ལྔའི་འཆར་གཞི་12པ་འདི་ནང་ལུ་ཡོད། ཏེ་ནི་ད་ནམ་ཐོན་འོང་ག་འདི་ཏེ་ད་གཙོ་རིམ་དང་འཁྲིལ་ཏེ་གིས་སྦེ་ཡར་སོངམ་ལས་བརྟེན་ཏེ་ད་ལྟོ་ཐད་ཀར་དུ་མ་ཐོན་པས། དེ་འབདཝ་ད་འདི་འཆར་གཞི་ནང་ཚུད་དེ་ཡོད་ཟེར་ཅིག་ཨ་ནི་ཞུ་ནི་ཟེར་ཞུ་ནི་ལགས། ལགས་སོ། ད་ང་བཅས་བཀའ་རྒྱ་ནང་གི་ ཏེ་སྤྱི་འོག་གི་ཁ་ཐུག་ལས་ཏེ་ཨེམ་པི་ཡུ་གི་སྐོར་ལས་ཅིག་གསུངས་ཏེ་ཏེ་དེ་ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་རྒེད་འོག་དྲུག་ཏེ་སྟོད་ཀྱི་རྒེད་འོག་བཞི་གི་ཐད་ཁར་ལུ་ཏེ་ང་བཅས་ད་སྒོ་ནོར་ལས་ཐོན་པའི་གི་ཐོན་ཁུངས་སྐྱེལ་ས་མེད་པའི་གི་ས་གོ་འདི་ཏེ་ང་བཅས་བཀའ་ཟུར་ཐད་ཀར་དུ་འདི་ཏེ་ང་བཅས་བཀའ་ཟུར་རྒེད་འོག་ཨིན། ཏེ་ག་ར་གིས་མཁྱེན་ཟེར་ཞུ་ནི། ཨིན་དེ་གིས་འབད་རུང་ཏེ་ད་2016ལུ་ས་གནས་གཞུང་གཉིས་པ་འདི་ཨ་ཙི་གི་བཙག་འཐུ་གྲུབ་ཚར་གྱི་ཉི་མ་ལས་འགོ་བཙུགས་ཏེ་གིས་སྦེ་ཏེ་ད་ཨེམ་པི་ཡུ་གི་ལོ་རྒྱུས་འདི་ཐོན། ང་བཅས་རའི་གི་སྒོ་ནོར་གྱི་ལས་བྱེདཔ་རྫོང་ཁག་གི་སྒོ་ནོར་འདི་ཚུ་ག་ར་ནཱ་འབོ་སྟེ་གྲོས་བསྟུན་འབད་དེ་གིས་སྦེ་འབདཝ་ད་ལུ་ཏེ་ཁོང་གིས་ཐད་ཀར་དུ་ཏེ་ང་བཅས་བཀའ་ཟུར་རྒེད་འོག་ལུ་ཨེམ་པི་ཡུ་འདི་གཞི་བཙུགས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཡང་ལཱ་འབད་མི་ཅིག་ར་སྒྲིང་སྒྲི་སྦེ་དགོ། ཏེ་འདི་གིས་མ་དོ་ད་ཉེ་འདབས་ཀྱི་རྒེད་འོག་བཞི་རྒེད་འོག་དང་གཡུས་ཟུར་རྒེད་འོག་ལུ་ཨེམ་པི་ཡུ་ཡོད་འབད་ནི་འདི་གིས་ཏེ་ཚོང་འབྲེལ་གྱི་དཀའ་ངལ་འདི་སྦོམ་སྦེ་ཐོན་ནི་འབྱུང་སྲིད་པས་ཟེར་སླབ་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་དུས་གནས་སྐབས་ཅིག་གི་དོན་ལུ་ཏེ་ང་བཅས་ཀྱི་བཀའ་ཟུར་རྒེད་འོག་གི་ཨོམ་འདི་ཚུ་ག་ར་ཏེ་བཞི་དང་ནཱ་ཉེ་འདབས་ཀྱི་བཞི་རྒེད་འོག་དང་གཡུས་ཟུར་རྒེད་འོག་ལུ་ཏེ་བཙུགས་ཏེ་གིས་སྦེ་ཁོང་གི་ཨེམ་པི་ཡུ་ནང་བཙུགས་ཏེ་གིས་སྦེ་ཏེ་མི་སེར་ཚོང་ཨ་ནེ་སྦེ་སྐྱོང་སྟེ་ཡོད་ཟེར་ཞུ་ནི་ལགས། ཏེ་ཨིན་དེ་གིས་འབད་རུང་ཏེ་སྐབས་སེ་ཅིག་ཁ་ལས་ཏེ་ད་ཨོམ་འདི་ཁོང་གིས་སྤུས་ཚད་མིན་ནུག་ལོ་ཡར་ལས་མར་ལུ་ལེན་མ་བཏུབ་པའི་དཀའ་ངལ་ཐོན་ཏེ་གིས་ར་ཡོད། ཏེ་ཐོན་བཞིན་དུ་ཏེ་ད་རུང་ར་ལོག་སྟེ་ང་བཅས་ཨོམ་མི་ཚོགས་པ་ཚུ་དང་གཅིག་ཁར་གྲོས་བསྟུན་ཅིག་འབད་དེ་ཏེ་ད་ལྟོ་ང་བཅས་ཀྱི་རྒེད་འོག་ཁ་ཐུག་ལས་འབད་དེ་འབད་རུང་ཏེ་རྫོང་ཁག་གི་སྒོ་ནོར་དང་གཅིག་ཁར་ལུ་ཏེ་ད་ང་བཅས་བཀའ་ཟུར་རྒེད་འོག་གི་ཏེ་ཨོམ་གི་ཐོན་ཁུངས་ཚུ་ཏེ་ད་ཨེམ་པི་ཡུ་འདི་གཞི་བཙུགས་མ་འབདཝ་འདྲཝ་ཅིག་འབད་བ་ཅིན་དེ་ཚུ་ཚོང་འབྲེལ་ག་དེ་སྦེ་འཐབ་ན་གི་གནས་སྐབས་ཚུ་ཏེ་ད་ལྟོ་ལྟ་ཡི་ག་ར་ཡོད་ཟེར་ཞུ་དོ་ལགས། ཏེ་དེ་ད་ཁྲལ་ར་ཏེ་ཁོ་རྫོང་ཁག་སྒོ་ནོར་ཁ་ཐུག་ལས་འབད་དེ་འབད་རུང་ཏེ་ད་ཡང་ན་ཨེམ་པི་ཡུ་རེ་རྐྱབ་བྱིན་ན་ཡང་གནས་སྐབས་སོ་སོ་གི་ཐོག་ལས་སྦེ་ཏེ་ནི་མི་སེར་ལུ་ཆ་རོགས་འབད་ན་འདི་ཏེ་ད་ལྟོ་འདི་ཚུ་ལཱ་འབད་ག་ཡོད་ཟེར་ཞུ་ནི་ལགས། ཝ་ཊར་ཕའི་རེ་སི་པྲོ་གརམ་གྱི་ཞལ་ལབ་ད་ཁ་ཙ་ཁ་ཉིནམ་ང་བཅས་རྒཔོ་དང་ང་བཅས་ཚོགས་པ་ནི་ང་བཅས་ཡར་ཨ་ནི་སྦྱོང་བརྡར་ནང་བཅའ་མར་གཏོགས་ཡི་ཟེར་ཞུ་དོ་ལགས། ཨ་ནི་སྦྱོང་བརྡར་ག་གིས་འགོ་འདྲེན་འཐབ་ནུག་ཟེར་སླབ་ད་རྒྱལ་ཡོངས་མཐའ་འཁོར་གནས་སྟངས་ཀྱིས་འགོ་འདྲེན་འཐབ་འཐབ་ཨིན་མས་ལགས། ཏེ་ང་བཅས་ར་ཨ་ནི་སྦྱོང་བརྡར་བཅའ་མར་གཏོགས་དེ་ལས་ང་བཅས་འཐུང་ཆུ་དང་ཞིང་ཆུ་ཨིན་མས་ལགས། དེ་ལས་ང་བཅས་ཨ་ནི་འཆར་གཞི་བརྩམས་ཅི་ལགས། འཆར་གཞི་བརྩམས་སྦེ་ང་བཅས་ཕུལ་ཚར་ཡི་ལགས། ཏེ་ཨ་ནི་འཆར་གཞི་བརྩམས་ད་ཏེ་མ་དངུལ་འདི་འབདན་ཡང་ཁོ་ར་གིས་ཨ་ནི་ང་བཅས་ཧ་གོ་དོ་བཟུམ་འབད་བ་ཅིན་ཨ་ནི་མཐའ་འཁོར་གནས་སྟངས་རྒྱལ་ཡོངས་མཐའ་འཁོར་གནས་སྟངས་ཀྱིས་ར་ཨ་ནི་མ་དངུལ་འདི་བྱིན་ནི་གི་ང་བཅས་ཧ་གོ་ཡི་ཟེར་ཞུ་དོ་ལགས། ཏེ་ནམ་བྱུང་ག་ག་དེ་སྦེ་བྱུང་ག་ཨ་ནི་འདི་ང་བཅས་ད་ལྟོ་ཞུ་མི་ཤེས་པས། དེ་འབདཝ་ད་ང་བཅས་འདི་འཆར་གཞི་འདི་ང་བཅས་བརྩམས་སྦེ་ང་བཅས་ཕུལ་ཚར་ཡི་ཟེར་ཞུ་དོ་ལགས་ཞུ་ནི་ལགས། དེ་ཅིག་གིས་འདི་ང་བཅས་ཨིན་ལགས། ད་ག་ཨིན་རུང་ཚོ་སོ་ནམ་ལས་བརྟེན་ཏེ་སྦེ་སྒོ་ནོར་དང་སོ་ནམ་ལས་བརྟེན་ཏེ་སྦེ་སྡོད་པའི་ག་ཨིན་རུང་ཏེ་ད་ང་བཅས་ནཱ་ལུ་ཧ་ལུ་ཚོགས་རུང་མ་ཚོགས་གསུམ་པོ་ཏེ་ཀ་ཅིག་ཇོ་རྒྱལ་ར་ཅིག་དང་ཏེ་ཐོན་ཤུགས་ཆེ་ཤོས་ཆེ་ཤོས་འདི་ཏེ་ད་ཀི་བ་ཅིག་ཏེ་ལ་ཕུག་མ་བང་ཚུ་མས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ནཱ་ཏེ་ལཱ་འུ་སྡུག་སྡུག་མཐོང་ཆེ་ཆེ་སྦེ་ད་ལྟོ་ནཱ་ཏེ་ལུ་བི་ཀ་མ་གིས་གསུངས་དོ་བཟུམ་མའི་ལཱ་འུ་སྡུག་སྡུག་མཐོང་ཆེ་ཆེ་འབད་སོང་དོ་ནཱ་ཏེ་འབྲས་བུ་ཚུགསཔ་དོ་ཏེ་ད་ཚུན་ཚོད་བར་ན་ལུ་ཏེ་ཨ་ནི་སྦེ་ཏེ་སེམས་ཅན་གྱི་ད་སྒོ་ནོར་འདི་ལས་ཀྱི་དྲག་སྦེ་ཏེ་ཕྱི་གི་སེམས་ཅན་ཕབ་དོ་ཏེ་ཤ་འུ་ཀ་ཤ་ནི་བཙོ་མི་ག་ལས་ཏེ་ང་བཅས་ཐུགས་འདི་ཁ་ཚིག་ལས་མ་ཚིག་མོ་ཟེར་ཞུ་ནི་སྦེ། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ཀྱི་ནི་དབང་ཚད་སྤྱི་འོག་ནང་བཟུམ་ཅིག་འབད་བ་ཅིན་འདི་ཏེ་རུང་གཞུང་བཀའ་དྲིན་ཆེ། ཏེ་རུང་རྒེད་འོག་དང་ནི་ཚུ་བཀའ་དྲིན་ཆེ་ནི་འདི་གིས་ཏེ་ག་ཨིན་རུང་ཏེ་ན་གཞོན་གནམ་ལོ་2015 16ལས་རུང་ཏེ་རུང་གློག་མེ་ཡོདཔ་ཅིག་ཀི་ལོ་མི་ཊར་བརྒྱད་དགུ་ཅིག་སྦུག་ན་བཙུགས་ཏེ་ཨ་ནི་སྦེ་འབད་ཞིནམ་ལས་ཏེ་ལེ་ཤ་ར་ཕན་ཐོགས་ཏེ་ཡོད་ཟེར་ཞུ་ནི་སྦེ། ད་ད་རེས་ནངས་པ་ལུ་ཏེ་གནམ་མེད་ས་མེད་རང་གིས་འབད་ཚུགས་པ་ཅིན་ཏེ་ནི་ཚུ་ལེགས་ཤོམ་སྦེ་ཁག་ཁྱེར་ཏེ་ཡོད། ད་ཨ་ནི་ནང་ཏེ་ཉིད་ལས་རུང་ཏེ་རྒེད་འོག་ཁ་ཐུག་ལས་རུང་བཀའ་གནང་གནང་ས་བཞིན་དུ་རུང་ཁོང་ར་སྤྱི་འོག་ནང་ལུ་ཏེ་ག་ཨིན་རུང་སྡེ་ཚན་བཟོ་ནི་ལས་ཁྲི་འཛིན་བཟོ་དྲུང་ཆེན་བཟོ་ཁོང་ར་ཚོགས་པ་བཟོ་སྟེ་ཁོང་ར་གི་གློག་མེ་རོགས་ཨ་ནི་ཚུ་ཏེ་ཟ་བ་རྐྱབ་བདག་འཛིན་འབད་དེ་ཏེ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་སྦེ། ཏེ་ནི་དེ་ལས་རུང་ནཱ་ད་ས་གནས་གཞུང་གི་རུང་ཁོང་ནི་འབད་ཞིནམ་ལས་འགོ་བཙུགས་ཏེ་ནཱ་ང་བཅས་ཀྱི་བཀའ་ཟུར་རྒེད་འོག་ནང་ལུ་མ་ཐོབ་མི་ཆ་ཁྱབ་རུང་པུ་ར་གློག་མེ་འདི་ལྷོད་ཞིནམ་ལས་ཏེ་ག་ཨིན་རུང་ཏེ་ལེགས་ཤོམ་སྦེ་ཐོབ་འདུག་སྟེ་ཟ་དོ་ཟེར་ཞུ་ནི་སྦེ། ད་ནི་ཚུ་གི་ཐད་ཁར་སོངམ་ད་འདི་ང་བཅས་ཁ་ཐུག་ལས་ཏེ་མང་ཉུང་མ་པ་ལས་ཞུ་ནི་མེད། ཏེ་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་ཧཱ་རྫོང་ཁག་གི་བཀའ་ཟུར་རྒེད་འོག་ནང་ལུ་ཏེ་ལོ་ལྔའི་འཆར་གཞི་12པའི་གི་ཏེ་ད་མི་སེར་གྱི་ཁ་ཐུག་ལས་ཏེ་དེ་ནང་ལུ་ལས་འཆར་འདི་ཚུ་བརྩམས། ས་གནས་གཞུང་ལུ་ཕུལ། ས་གནས་གཞུང་ལས་སྦེ་དེ་ནང་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཕུལ་ཏེ་གིས་སྦེ་ཏེ་འདི་ཚུ་གིས་ཏེ་ད་ཕྱག་ལཱ་མཛད་པའི་གི་ཏེ་གྲུབ་འབྲས་འདི་ཚུ་ག་དེམ་ཅིག་བྱུང་སྟེ་ཡོདཔ་ཨིན་ན། སྟབས་མ་བདེཝ་ག་དེ་སྦེ་ཐོན་ཏེ་ཡོདཔ་ཨིན་ན། དཀའ་ངལ་ག་དེ་སྦེ་སེལ་ཏེ་གིས་སྦེ་ཡོད་ག། ཏེ་ད་བརྒྱ་ཆ་ལས་རྩིསཔ་འདྲཝ་ཅིག་འབད་བ་ཅིན་ཡུདཔ་ཅིག་ཧ་ལམ་ལོ་ངོ་ཕྱེད་དང་གསུམ་དེ་ཅིག་གི་རིང་ལུ་ཏེ་སྤྱི་འོག་ལྔ་ཆ་ར་གི་ནང་ལུ་བརྒྱ་ཆ་ལས་ཡུདཔ་ཅིག་80 90དེ་ཅིག་ཏེ་གྲུབ་འབྲས་བྱུངམ་སྦེ་ག་ར་ཏེ་ད་མི་སེར་ཁོང་ར་གི་ཁ་ཐུག་ལས་འབད་རུང་དེ་སྦེ་ར་ཟེར་ཞུ་སྟེ་ཏེ་ནཱ་ཁོང་ནཱ་ཁྲི་འཛིན་གོང་འོག་གཉིས་དེ་ལས་ཚོགས་པ་ཚུ་གིས་འབད་འབད་ས་ཅིག་ར་ག་ར་དེ་སྦེ་ར་གསུངས་ཏེ་ཏེ་ད་འདི་ འབད་མ་འབད་ཤུལ་ཡོད་ཟེར་མནོ་ཟ་མ་ཟ་དོ་ཟེར་སྨོ་ལགས། ག་ར་གིས་གཟིགས་ས་དང་མཁྱེན་ས་ཨིན་པས། ཤོབ་རྐྱབ་དགོཔ་དང་བཞག་དགོཔ་ག་ནི་མིན་འདུག། ཏེ་གྲུབ་འབྲས་ལེགས་ཤོམ་སྦེ་བྱུང་སྟེ་ཡོད་པའི་གི་ལོ་རྒྱུས་མ་གཏོགས་ཅིག་གནམ་མེད་ས་མེད་སྟབས་མ་བདེཝ་ཐོན་མི་གི་ལོ་རྒྱུས་ཏེ་ད་མ་ཐོན་ཟེར་ཞུ་ནི། ཏེ་ཨིན་དེ་འབད་དེ་འབད་ས་ཅིག་དུམ་གྲ་རེ་སྟབས་མ་བདེཝ་ཐོན་མི་ཆ་ཁྱབ་ཀྱིས་ཏེ་རོགས་ག་ར་ཏེ་ད་མི་སེར་གྱི་ཁ་ཐུག་ལས་སྟབས་མ་བདེཝ་འདི་ཡོད་ཟེར་མི་ཚུ་སྦ་གསང་མེད་པར་ཞུ། དེ་གི་དཀའ་ངལ་སེལ་ནི་གི་ཐབས་ལམ་སྒྲིག་དགོ་མི་འདི་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ཨིན་པས། འདི་ཚུ་གི་ཁ་ཐུག་ལས་ཏེ་ཚོགས་པ་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ད་དཀའ་ངལ་ག་ཏེ་ཐོན་ཏེ་ཡོད་ག། དེ་ནང་ལུ་ཏེ་ད་ག་དེ་སྦེ་ཐབས་ལམ་བཏོན་ཏེ་གིས་སྦེ་མཛད་པ་ཅིན་དཀའ་ངལ་འདི་སེལ་ཚུགས་ནི་ཨིན་པ་ག་ཚུ་རིམ་པ་བཞིན་དུ་ཏེ་ད་གོ་རིམ་གཙོ་རིམ་སྒྲིག་སྟེ་གིས་སྦེ་ཏེ་འདི་ཚུ་ཕྱག་ལཱ་མཛད་དེ་གིས་སྦེ་འབད་ཏེ་ལ་ལུ་མཛད་འཕྲོ་སྦེ་འདུག། ལ་ལུ་མཛད་ནི་གི་འཆར་གཞི་འདུག། ག་ར་ཏེ་ད་དུམ་གྲ་ཅིག་ད་རེས་གནས་སྐབས་ཀྱི་སྟབས་བདེ་སྡུག་ལས་བརྟེན་ཏེ་གིས་སྦེ་ལུསཔ་མ་གཏོགས་ཅིག་ལུ་ཏེ་གཞན་མི་དཀའ་ངལ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི། ཏེ་ག་ར་ད་རེས་ང་བཅས་གྲོས་བསྡུར་གྱི་ལས་རིམ་འདི་ནང་ལུ་བྱོན་གནང་སྟེ་གིས་སྦེ་དུས་ཚོད་བཏོན་ཏེ་གིས་སྦེ་ཁྲི་འཛིན་གོང་འོག་གཉིས་བདག་སྐྱོང་ཚོགས་པ་མི་སེར་ག་ར་གིས་ཏེ་ད་ལེགས་ཤོམ་སྦེ་འདི་ནང་ལུ་བཅའ་མར་གཏོགས་ཏེ་གསུང་ནི་ཚུ་ཡང་སྦ་གསང་མེད་པར་གསུང་གནང་མི་འདི་ལུ་ང་བཅས་ལས་རིམ་འཛོམས་མི་ཚུ་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས།